ལགས་སོ། ད་ཏེ་ད་ད་རེས་ཀྱི་སྐབས་སུ་བབ་པ་ལགས། རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཞེས་མཆོད་པར་བརྗོད་པའི་གི་མེ་ཏོག་སྔོན་དུ་གཏོར་ཞིནམ་ལས་ད་ཁ་ཙ་ཁ་ཉིནམ་གྱི་མཚམས་འདི་འབད་བ་ཅིན་ད་ང་བཅས་ར་བདག་འཛིན་དང་ཏེ་གཉིས་འཛིན་གྱི་ཏེ་ལུགས་སྲོལ་འདི་ནང་ལུ་ཏེ་འདྲཝ་མ་འདྲཝ་ཏེ་ང་བཅས་ར་ནང་པ་སངས་རྒྱས་པའི་གི་ལུགས་སྤྱིར་བཏང་ཏེ་མདོ་དྲན་པ་ཉེར་བཞག་ལས་ཏེ་གསུངས་མི་གི་ལོ་རྒྱུས། དེ་བཟུམ་སྦེ་ཚན་རིག་པའི་གི་ལུགས། ཕྱི་རོལ་པའི་གི་རིག་བྱེད་ཀྱི་གཏམ་ཟེར་བ་ཅིན་ཏེ་ང་བཅས་ར་རོགས་ཧིན་དུ་གི་ནང་ལུ་ཡང་ཏེ་ད་ཚངས་པའི་གི་ཞལ་ལས་རིག་བྱེད་བཞི་ཟེར་ཏེ་ད་བྱུང་སྟེ་གི་ཡོད་ལགས། ད་ཨ་ནི་འདི་ཚུ་ནང་ལས་ཐོན་མི་གི་ཏེ་ད་ཅོག་ར་འཐདཔ་སྦེ་ཏེ་ང་བཅས་ར་ནང་པ་སངས་རྒྱས་པའི་གི་ཏེ་ད་ཆོས་ལུགས་སྤྱི་དང་ལྷག་པར་དུ་ཏེ་གསང་སྔགས་ཀྱི་སྐབས་ལུ་རོགས་ཡང་ཉམས་ལེན་རླུང་སེམས་དང་གཅིག་ཁར་སྦྱར་ཏེ་གི་སྦེ་ཏེ་འགྱོ་ཡི་གི་ལོ་རྒྱུས་འདི་ཚུ་ལེ་ཤ་འདུག་ཟེར་མས་པ། ད་ཨ་ནི་སྦེ་འབདཝ་ལས་བརྟེན་ཏེ་གི་སྦེ་ད་ཏེ་བདག་འཛིན་གཉིས་འཛིན་འདི་ཏེ་མཐའ་གཅིག་ཏུ་ཏེ་ཕྱི་རོལ་རོགས་ཚན་རིག་པ་གིས་བཤད་མི་འདི་བདེན་མས་ཟེར། ང་བཅས་ར་ནང་པ་གིས་འདི་མི་བདེན་མས་ཟེར་སླབ་མི་ཚུགས་ཟེར། དེ་དང་ཅོག་ར་འཐདཔ་སྦེ་ང་བཅས་ར་ནང་པའི་གི་ལྟ་གྲུབ་ཁས་ལེན་མི་ཅིག་གིས་ཏེ་འབད་དེ་འབད་ས་ཅིག་རུང་ང་བཅས་ནང་པ་ནང་ལས་བཤད་མི་འདི་ར་བདེན་ཟེར། ཏེ་གཞན་གྱིས་སླབ་མི་འདི་མི་བདེན་ཟེར་ཏེ་དེ་སྦེ་ཐག་གཅོད་པ་དཀའ་ཟེར་མས། ཏེ་གང་ལྟར་ཡང་ཏེ་རང་རང་སོ་སོ་གི་ལྟ་བ་དང་གྲུབ་མཐའ་སོ་སོ་ཡོད། དེ་གི་རྗེས་སུ་འབྲངས་ཏེ་གི་འགྱོཝ་ད་ལུ་དེ་དང་བསྟུན་བསྟུན་མི་གི་དད་པ་དང་ཡིད་ཆེས་རེ་རེ་འོང་ནི་ཡོད་ལགས། དེ་ལས་བརྟེན་ཏེ་གི་དེའི་རྗེས་སུ་འབྲང་ནི་མ་གཏོགས་ཅིག་པོ་ད་ཨིན་ཅི་མིན་ཅི་ཏེ་ད་ང་བཅས་ར་ནང་པ་གིས་འབད་བ་ཅིན་ཏེ་ནང་པ་གིས་བཤད་མི་འདི་ར་བདེན་དགོ་ཟེར། ཕྱི་པ་གིས་འབད་བ་ཅིན་ཕྱི་པ་གི་འདི་བདེན་དགོ། ཚན་རིག་པ་གིས་འབད་བ་ཅིན་ཚན་རིག་པའི་གི་བདེན་དགོ་ཟེར་མི་འདི་ཏེ་མཐའ་གཅིག་ཏུ་ཁ་ཚོན་གཅོད་པ་ལཱ་ཁག་ཡོད་ཟེར། ད་ད་རེས་ནངས་པ་ཅིག་འདི་ང་བཅས་ར་ད་ཨ་ནི་ལྟ་བ་དང་གྲུབ་མཐའ་ཆ་མཉམ་ར་སླ་བསྲེ་སྟེ་གི་སྦེ་ཏེ་ལ་ལུ་ཅིག་གིས་ཚན་རིག་པའི་གི་ལྟ་བ་བཟུང་། ལ་ལུ་ཅིག་གིས་ཕྱི་རོལ་པའི་གི་ལྟ་བ་བཟུང་། ལ་ལུ་ཅིག་གིས་ནང་པ་གི་ལྟ་བ་གི་རྗེས་སུ་འབྲངས་ཏེ་གི་སྦེ་ཏེ་བདེན་འཛིན་གནམ་མེད་ས་མེད་ཀྱི་རྩོད་དེ་གི་འོངམ་མས་པ། ད་ཏེ་ད་གསུངས་གསུངས་ནང་འཁོད་ལས་དཔེར་ན་ལུ་བདག་ཅག་གི་སྟོན་པ་ཏེ་བྱོན་ཏེ་གི་སྦེ་ལོ་3000ལྷགཔ་ཅིག་ཡར་སོང་ནུག། དེ་གི་ནང་འཁོད་ལུ་ཁ་ཚོན་གཅོད་མ་ཚུགས་པ་ཅིན་ཏེ་ད་རེས་ནངས་པ་ང་བཅས་ཀྱིས་ཏེ་ཉིནམ་གཅིག་དང་གཉིས་ཞག་གཅིག་དང་གཉིས་ནང་ལུ་ཁ་ཚོན་གཅོད་མི་ཚུགས་ཟེར་ཞུ་ནི་ལགས། ཐག་གཅོད་མི་ཚུགས་ཟེར། ཏེ་ལྷག་པར་དུ་ཏེ་རང་རང་སོ་སོ་གི་ཏེ་ཡིད་ཆེས་དང་དད་པ་གི་རྗེས་སུ་འབྲངས་ཏེ་འགྱོ་ནི་ཅིག་ཨིན། སྤྱིར་བཏང་གི་ང་བཅས་ར་འཇིག་རྟེན་ཁམས་ཀྱི་གནས་ཚུལ་ཟེར་མི་འདི་འགྲོ་བ་རང་རང་སོ་སོ་གི་ལས་ལས་བརྟེན་ཏེ་བྱུང་བཞག་པ་ཅིག་ཨིན་མས་པ་ལགས། ལས་ལས་འཇིག་རྟེན་སྣ་ཚོགས་སྐྱེ་ཟེར་གསུངས་དོ་བཟུམ་སྦེ་ཨིན། དེ་ལས་བརྟེན་ཏེ་གི་སྦེ་ད་ཏེ་རང་གི་ལས་སྣང་གི་རྗེས་སུ་འབྲངས་ཏེ་འོང་མི་གོ་ལས་ཏེ་རང་གི་ལས་སྣང་དང་མཐུན་པ་འདི་ཏེ་རང་གི་ངོ་ནང་ཤར་ཏེ་འོངམ་ད་ལུ་ཨ་ནི་ལུ་ཡིད་ཆེས་སྐྱེས་ཏེ་འགྱོཝ་ཨིན་ལགས། དེ་ག་གིས་བཀག་མི་ཚུགས། ད་ལྷག་པར་དུ་ཏེ་ད་ལྟ་བ་དང་གྲུབ་མཐའ་གི་སྒོ་ལས་འབད་སྒང་ལས་ཏེ་ད་གསུངས་གསུངས་ནང་འཁོད་ལས་ཏེ་ལྟ་བ་དང་གྲུབ་མཐའ་རོགས་ཕྱི་པ་གིས་ཕྱི་པའི་གི་ལྟ་བ་འདི་བདེན། དེ་གི་རྗེས་སུ་འབྲང་། དེ་གི་ཉམས་ལེན་འབད་དེ་གིས་ཁོང་ར་དང་མཐུན་པའི་གི་འབྲས་བུ་ཐོབ་ནི་འདུག་ལགས། དེ་བཟུམ་སྦེ་ང་བཅས་ར་ནང་པ་གིས་ནང་པའི་གི་རྗེས་སུ་འབྲངས་ཏེ་གི་སྦེ་ཏེ་རང་རང་སོ་སོ་གི་ལྟ་བ་དང་གྲུབ་མཐའ་གི་ཏེ་ད་ཉམས་ལེན་ལུ་བརྟེན་ཏེ་གི་སྦེ་རང་གི་འབྲས་བུ་ཐོབ་ནི་ཡོད་མི་འདི་ཏེ་ད་སྔོན་བྱོན་རྒྱལ་བ་གོང་མ་འདི་ཚུ་གི་རྣམ་ཐར་ལུ་མཇལ་བ་ཅིན་ཏེ་མ་མཁྱེནམ་ག་ནི་ཡང་མིན་ནུག། དེ་འབད་ནི་འདི་གིས་ཕན་ཚུན་གཅིག་གིས་གཅིག་གི་དགྲ་ལྟར་བཟུང་སྟེ་གི་སྦེ་ཏེ་ངེ་གི་འདི་བདེན་ཁྱོད་ཀྱི་འདི་རྫུན་ཟེར་མི་འདི་གིས་ཏེ་འཇིག་རྟེན་གྱི་ཁམས་འདི་འཁྲུགས་ཏེ་འགྱོ་ཡི་ལགས། ད་ཨ་ནི་སྦེ་འབད་ནི་འདི་གིས་རྩ་བ་འདི་རང་གི་དད་པ་དང་ཡིད་ཆེས་ཀྱི་རྗེས་སུ་འབྲངས་ཏེ་གི་སྦེ་ཏེ་འགྱོ་བ་ཅིན་ཏེ་རོགས་གཞན་ལུ་གནམ་མེད་ས་མེད་ཀྱི་དམའ་ཕབ་བརྙས་བཅོས་འདི་ཚུ་ཏེ་ད་འབད་དེ་གིས་ཁུངས་ཡང་མེད་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ཏེ་རང་རང་སོ་སོ་གི་ཉམས་མྱོང་ཡིད་ཆེས་ཀྱི་རྗེས་སུ་འབྲངས་ཏེ་འགྱོ་དགོ། ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཨིན། འབྲོག་པ་རྣམས་ལ་ཕ་ཤ་ཟ་བ་དང་། ཞིང་པ་རྣམས་ལ་མར་ཁུ་འཐུང་བ་གཉིས། མི་འདོད་ནན་གྱིས་བསྐུལ་བའི་དོན་ཡང་མེད། འདོད་ན་བཙན་གྱིས་འགོག་པའི་དོན་ཡང་མེད་ཟེར་གསུངས་མི་འདི་དོན་དག་ག་ཅི་སྨོ་ཟེར་བ་ཅིན་དཔེར་ན་ལུ་འབྲོགཔ་འདི་ཚུ་རུང་ཨ་རྟག་བུ་ན་བུ་ར་ཏེ་ད་མར་བསྐོལ་འཐུང་སྡོད་ནི་འདི་གིས་ཏེ་ཁོང་མར་གྱིས་ག་ནི་ཡང་མི་འབད་ལགས། དེ་བཟུམ་སྦེ་ང་བཅས་ར་གཡུས་ཁར་སྡོད་མི་ཚུ་ལྟ་བུ་ན་བུ་ཕ་ཤ་ཏེ་ཟ་སྡོད་ནི་འདི་གིས་ཕ་ཤ་འདི་བཞེས་སྒོ་ཞིམ་ཤོས་བདེ་ཤོས་ལོ་གསར་ཅིག་འབད་རུང་ཕ་ཤ་གིས་སྦེ་ད་ཨ་ནི་སྦེ་འབདཝ་མས། ད་ཨ་ནི་འབདཝ་ད་ལུ་ད་རུང་འབྲོགཔ་འདི་ཚུ་གིས་མར་བསྐོལ་འཐུང་མི་འདི་དང་ང་བཅས་ར་གཡུས་ཁར་སྡོད་མི་ཚུ་གིས་ཕ་ཤ་ཟ་མི་གཉིསཔོ་འདི་གི་བཟུམ་ཅིག་ཨིན་ཟེར། རང་རང་སོ་སོ་གི་ཏེ་འདོད་པ་དང་བསྟུན་ཏེ་གི་འགྱོ་དགོ་ཟེར་མས་པ་ཨིན་མས། ད་འབྲོགཔ་ལུ་ཕ་ཤ་ཟ་ཟེར་བ་ཅིན་འབྲོག་པ་གིས་ཕ་ཤ་ཟ་མི་ཚུགས་ཟེར་མས། ང་བཅས་གཡུས་ཁར་སྡོད་མི་ཚུ་ལུ་ཡ་ད་མེན་མར་རྐྱངམ་ཅིག་བསྐོལ་འཐུང་ཟེར་བ་ཅིན་འཐུང་མི་ཚུགས་ཟེར། དེ་ག་ཅི་སྨོ། རང་རང་སོ་སོ་གི་གོམས་གཤིས་ལས་བརྟེན་ཏེ་གི་ཨིན་ཟེར། ད་ཨ་ནི་གོ་བ་ཨ་ནི་དང་བསྟུན་ཏེ་གི་སྦེ་ཏེ་ཆོས་ལུགས་གྲུབ་མཐའ་ག་ཅི་ར་ཨིན་ཏེ་འབད་དེ་འབད་ས་ཅིག་རུང་རང་གི་དེ་ལུ་གོམས་རང་གི་ཡིད་ཆེས་སྐྱེ་མི་དེ་ལུ་འབད་བ་ཅིན་སྣང་བ་ཡང་ཉེ་ཧོ་འདི་ཏེ་རང་གི་སེམས་ཁར་ཡང་དེ་བབ་ལགས། ཏེ་དེ་མ་ཡིན་པར་རང་གིས་མ་པ་ལས་མ་གོམས་ཅིག་དང་མ་མཐོང་མི་ཅིག་ཏེ་རང་གི་རྣམ་ཅོ་གུ་ལུ་བཤད་དེ་འོང་མི་ག་ལས་ཏེ་དེ་མ་པ་ལས་ར་སྟབས་མ་བདེ་ཁག་ཁ་ཅིག་དེ་ནང་ལུ་ཐེ་ཚོམ་ཟ་ནི་ཅིག་དོགས་པ་སྐྱེ་ནི་ཅིག་རང་བཞིན་གྱིས་འོང་མི་དེ་ང་བཅས་ར་འཇིག་རྟེན་མི་ཡི་གི་ཆོས་ཉིད་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ནངས་པ་བདག་འཛིན་གཉིས་འཛིན་གྱི་སྐོར་ལས་ལོ་རྒྱུས་ལེ་ཤ་ཅིག་ཐོན་མི་ཨིན་པས་ལགས། ཏེ་ང་བཅས་ར་ནང་པ་སངས་རྒྱས་ཀྱི་ལྟ་གྲུབ་ཀྱི་རྗེས་སུ་འབྲང་མི་ཅིག་ཨིན་པ་ཅིན་དེ་གི་རྗེས་སུ་འཇུག་སྟེ་གི་སྦེ་ཏེ་འབད་ནི་མ་གཏོགས་ཅིག་པོ་ཏེ་རུང་ད་ཚན་རིག་པ་གིས་འབད་བ་ཅིན་ཏེ་ང་བཅས་ར་ འཛམ་བུ་གླིང་འདི་པད་ཀོ་སྒྱེའུ་ཨིན་ཟེར། འཛམ་བུ་གླིང་འདི་པད་ཀོ་སྒྱེའུ་ལས་བརྟེན་ཏེ་གིས་སྦེ་ཏེ་འཛམ་བུ་གླིང་གི་གྱིབ་མ་འདི་ཏེ་ཡར་ཉིམ་དང་ཟླཝ་ཕོག་པས་ཟེར་བའི་ལོ་རྒྱུས་འདི་ཚུ་ཁོང་ཁོང་རའི་གི་དངོས་སྟོབས་ཀྱི་ལམ་ནས་ཏེ་རིགས་པ་གིས་ཏེ་ཕར་གཏན་ལ་ཕབ་སྟེ་འོངམ་ད་ཏེ་དེ་སྦེ་ཆགས་དོ་ཨིན་མས་ལགས། ཏེ་ང་བཅས་ཀྱི་ནང་པ་ནང་ལས་འབད་བ་ཅིན་ད་གཙོ་བོ་གསང་སྔགས་རྡོ་རྗེ་ཐེག་པའི་གི་ཏེ་ཉམས་ལེན་དང་སྦྱར་ཏེ་འོང་མི་གནས་སྐབས་ནང་ལུ་ཏེ་ད་ད་ལྟོ་ཕར་ཕྱི་ཁ་ལུ་ཏེ་ང་བཅས་ཀྱིས་ཉི་མ་དང་ཟླ་བ་འདི་མཐོང་མི་འདི་ཚུ་ཡང་ཏེ་རང་གི་ལུས་ལུ་ཁམས་དཀར་དམར་གཉིས་ཡོདཔ་ལས་བརྟེན་ཏེ་ཨིན་ཟེར། ཨ་ནི་ལས་བརྟེན་ཏེ་གིས་ཉི་མ་གིས་ཟླ་བ་མཐོང་མི་ཨིན་ཟེར་ལགས། དཔེར་ན་ལུ་ང་བཅས་ར་ད་ལྟོ་ང་བཅས་ཀྱི་གཟུགས་འདི་ག་ཅི་ལས་བརྟེན་ཏེ་གྲུབ་སྨོ་ཟེར་བ་ཅིན་ཁམས་དྲུག་ལྡན་ཟེར་སླབ་ཨིན་ལགས། ས་ཡི་ཁམས། ཆུ་ཡི་ཁམས། མེ་ཡི་ཁམས། རླུང་གི་ཁམས། ནམ་མཁའི་ཁམས། རྣམ་ཤེས་ཀྱི་ཁམས་ཟེར། ཨ་ནི་ཁམས་དྲུག་ལྡན་འདི་ལུ་ཏེ་ད་དེ་ནང་ལུ་ཏེ་ད་རྩ་རླུང་ཐིག་ལེ་ཁམས་དཀར་དམར་འདི་ཚུ་ཏེ་ད་རང་བཞིན་གྱིས་ར་ང་བཅས་ཀྱི་མི་ཡི་ལུས་རྟེན་འདི་ལུ་གྲུབ་སྟེ་འོང་དགོ་ལགས། ཏེ་ཁམས་དཀར་དམར་གཉིས་འོང་དགོ་མི་འདི་ང་བཅས་ཀྱི་རྒྱུ་འགྲོ་བ་མི་ཡི་ལུས་འདི་ཏེ་ད་རྣམ་པར་ཤེས་པ་འདི་ཚེ་སྔ་མ་ལས་ཏེ་ད་ཚེ་ད་ལྟ་ལུ་བརྒྱུད་དེ་འོང་སྟེ་འབད་ས་ཅིག་རུང་ད་རེས་ཀྱི་ལུས་རྟེན་ཏེ་ཤ་ཁྲག་འདུས་བྱས་ཀྱི་ཕུང་པོ་ཟེར་མི་ད་ལྟོ་ང་བཅས་ཀྱི་ཏེ་གཟུགས་ཟེར་སླབ་མི་འདི་མི་ཡི་གི་ལུས་ཟེར་སླབ་མི་འདི་ཨའི་གི་ཁོག་པ་ལས་བརྟེན་ཏེ་གྲུབ་དགོ། ཨའི་གི་ཁོག་པ་ལས་གྲུབ་པའི་གནས་སྐབས་ནང་ལུ་ཕ་ལས་ཐོབ་པའི་གི་དཀར་ཆ་དང་མ་ལས་ཐོབ་པའི་གི་དམར་ཆ་ཟེར་ཨ་ནི་རྣམ་པ་གཉིས་ཏེ་ད་འདྲེས་ཏེ་གིས་འོངམ་ད་ལུ་ཏེ་མར་ལས་ཡར་རིམ་པ་བཞིན་དུ་སྦེ་ཏེ་ཨའི་གི་མངལ་ནང་ལུ་ཏེ་ང་བཅས་ཀྱི་ལུས་རྟེན་འདི་ཏེ་ད་ཟླཝ་དགུ་ཞག་10་ཡི་ནང་འཁོད་ནང་ལུ་ཏེ་ང་བཅས་ཀྱི་ལུས་རྟེན་འདི་ཏེ་ཆ་ཚང་ཅིག་ཏེ་མར་ལས་ཡར་དེ་སྦེ་གྲུབ་སྟེ་འོང་དགོ་ལགས། ཨ་ནི་འོང་དགོཔ་ད་ལུ་རྩ་བ་གཞི་འདི་ཏེ་ཁམས་དཀར་དམར་གཉིས་ལས་བརྟེན་ཏེ་ད་ང་བཅས་འབད་བ་ཅིན་ཏེ་ད་ཞིང་ནང་གི་ཏེ་ས་ཁ་གི་སོན་བཏབ་དོ་བཟུམ་ཅིག་ཏེ་ད་ཕ་ལས་ཐོབ་པའི་དཀར་ཆ་དང་མ་ལས་ཐོབ་པའི་གི་དམར་ཆ་གཉིས་འདི་ཏེ་འདྲེས་ཞིནམ་ལས་ཏེ་དེ་གི་བར་ན་ཀོ་ལུ་ཏེ་ང་བཅས་རའི་གི་རྣམ་པར་ཤེས་པ་འདི་རླུང་དང་འདྲེས་ཏེ་གིས་ཞུགས་ཏེ་འགྱོ་ཡི་ཟེར། ད་དེ་ཚུ་གི་བཤད་སྟངས་ཡང་ཏེ་མངོན་པའི་གི་ལུགས་ལས་བཤད་སྟངས་ཡང་གསང་སྔགས་ཀྱི་ལུགས་ལས་བཤད་སྟངས་ཨ་ཙི་རེ་ཏེ་མ་འདྲཝ་ཏེ་དེ་སྦེ་ཡོད་དེ་འབད་ས་ཅིག་རུང་དོན་དག་ལུ་ཏེ་ག་ཡང་ར་གནམ་མེད་ས་མེད་འགལ་བ་མེད་ལགས། ད་ཨ་ནི་སྦེ་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཏེ་ཕྱི་ཁ་གི་ཏེ་ཉི་མ་དང་ཟླ་བ་མཐོང་མི་འདི་ཚུ་ཡང་ཏེ་ད་རང་གི་ལུས་ལུ་ཁམས་དཀར་དམར་གཉིས་ཡོད་པ་ལས་བརྟེན་ཏེ་གིས་དེ་གི་ཏེ་ད་གནས་ཚུལ་ལུ་ཏེ་ང་བཅས་ཀྱི་ལུས་ལུ་ཁམས་དཀར་དམར་གཉིས་ཡོདཔ་ལས་བརྟེན་ཏེ་གིས་དེ་གི་སྣང་ཚུལ་འདི་ཕར་ཕྱི་ཁ་ལུ་ཤར་ཏེ་འོངམ་ད་ལུ་ཏེ་ཉི་མ་དང་ཟླ་བ་མཐོང་མི་ཨིན་ཟེར། ད་བར་དོ་བཟུམ་ཅིག་ནང་འབད་བ་ཅིན་ང་བཅས་ར་རྣམ་ཤེས་རྐྱངམ་ཅིག་གིས་མེན་ལགས། ཏེ་ད་ཟས་སུ་དྲི་ཟ་ཡི་ཡུལ་ཆ་མ་ཆོག་ཟེར། ཏེ་ང་བཅས་ར་བར་དོ་གི་རྣམ་ཤེས་འདི་ཏེ་ད་ང་བཅས་ར་དབང་མེད་བྱ་སྒྲོ་རླུང་ཁས་བཏགས་པའི་ཚེ་ཟེར། ད་ཨ་ནི་སྦེ་ཡོད་པས། ད་ཨ་ནི་གི་སྐབས་ལུ་ཏེ་བར་དོ་གི་སེམས་ཅན་འདི་ཚུ་གིས་ཉིམ་དང་ཟླཝ་མི་མཐོང་ཟེར་སླབ་ཨིན་ལགས། ཉིམ་དང་ཟླཝ་མ་མཐོང་མི་འདི་ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཉིམ་ཟླ་མི་སྣང་ལུས་ལ་དྲི་མ་མེད། བསམ་པ་ཙམ་གྱིས་སྟོང་གསུམ་བསྐོར་བ་ནུས་ཟེར། ཏེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱིས་བར་དོ་གསོལ་འདེབས་ནང་ལུ་གསུངས་དོ་བཟུམ་སྦེ་བར་དོ་གི་སེམས་ཅན་འདི་ཚུ་གིས་ཏེ་ཉི་མ་དང་ཟླ་བ་མ་མཐོང་མི་འདི་ཏེ་ཁོང་གི་ལུས་ཤ་ཁྲག་གི་ཕུང་པོ་གྲུབ་སྟེ་མེད། ལུས་ཤ་ཁྲག་གི་ཕུང་པོ་གྲུབ་སྟེ་མེད་པ་ལས་བརྟེན་ཏེ་ཁོང་གི་ཏེ་རྒྱུད་ལུ་ཏེ་ཁམས་དཀར་དམར་གཉིས་མེད། ཁམས་དཀར་དམར་གཉིས་མེདཔ་ལས་བརྟེན་ཏེ་གིས་སྦེ་ནང་དུ་ཁམས་དཀར་དམར་གཉིས་མེདཔ་ལས་བརྟེན་ཏེ་ཕྱི་རོལ་དུ་ཉི་མ་དང་ཟླ་བ་ཡང་མི་མཐོང་ཟེར་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན། ད་ལྟོ་ང་བཅས་ཀྱི་འགྲོ་བ་མིའི་ལུས་ལུ་ཏེ་ད་ཉི་མ་དང་ཕྱི་ཁ་ལུ་ཉི་མ་དང་ཟླ་བ་ཏེ་མཐོང་ནི་ཡོད་མི་འདི་ཏེ་ང་བཅས་ཀྱི་རྒྱུད་ལུ་ཁམས་དཀར་དམར་གཉིས་ཏེ་ཡོད་པ་ལས་བརྟེན་ཏེ་གིས་ཨིན་པས། དེ་ཡང་ཏེ་ང་བཅས་ཀྱི་ད་ཟླཝ་འདི་ཚུ་ཏེ་དཀར་ཕྱོགས་ལུ་ཡར་འཕེལ་ནག་ཕྱོགས་ལུ་མར་འགྲིབ་མི་འདི་ཚུ་ང་བཅས་ཀྱི་གཟུགས་ཁར་ཡོད་པའི་གི་ཁམས་དཀར་པོ་འདི་ཚུ་ཏེ་ཡར་ཚེས་ཀྱི་སྐབས་ལུ་ཡར་འཕེལ་མར་ཚེས་ཀྱི་སྐབས་ལུ་མར་འགྲིབ་ནི་འདི་གིས་ཏེ་ཟླཝ་གི་འཕེལ་འགྲིབ་དེ་ལས་བརྟེན་ཏེ་མཐོང་མི་ཟེར་གྱི་ལོ་རྒྱུས་འདི་ཚུ་ད་ཏེ་ཕ་རོལ་ཏེ་ད་གསང་སྔགས་ལུ་བྱང་ཞིང་ཆུབ་པ་ཏེ་དེ་ཚུ་གིས་ཏེ་བཤད་པ་ཅིན་ཏེ་གནམ་མེད་ས་མེད་ཀྱི་ཕར་ཏེ་ད་གནས་ཚུལ་དང་སྦྱར་ཏེ་གིས་ལེ་ཤ་བཤད་ནི་འདུག། ཏེ་ད་ལྟོ་ང་བཅས་ཀྱི་ཏེ་ད་ང་བཅས་ར་གི་ཏེ་སེམས་ཁར་ག་ཅི་ལོ་སྣང་བ་ཕྲ་ལ་ཕྲན་བུ་རེ་གོ་གོ། ཏེ་དཔེ་ཆ་ནང་པ་ཨ་ཙི་རེ་ཏེ་མཇལ་མཇལཝ་བཟུམ་ཅིག་འབད་བ་ཅིན་ཨ་ནི་ཨིན་མས། དེ་ལས་བརྟེན་ཏེ་གིས་སྦེ་ད་ཨ་ནི་ཏེ་ད་ང་བཅས་ར་གི་ཏེ་ད་གནམ་མེད་ས་མེད་ཀྱི་དེ་ནང་ལུ་ཏེ་རྩོད་བསྡུར་རྐྱབ་དགོཔ་ཅིག་ག་ནི་མིན་ནུག། ཏེ་རྩ་བ་ར་ཏེ་ད་ཁྲི་རབས་70་པ་ཁོང་ར་གིས་གསུངས་དོ་བཟུམ་སྦེ་ཨིན་མས་ལགས། ཏེ་ད་ང་བཅས་ར་ནང་པ་སངས་རྒྱས་པའི་གི་ལུགས་འཛིན་མི་ཅིག་ལུ་ཏེ་ཚན་རིག་པའི་གི་ལྟ་བ་བཤད་དེ་འོང་པ་ཅིན་ཏེ་སེམས་ལུ་ཐེབས་པ་ལཱ་ཁག་ཡོད་ལགས། རོགས་ཚན་རིག་པ་ལུ་ང་བཅས་ཀྱི་ནང་པ་སངས་རྒྱས་པའི་ལྟ་བ་དེ་བཤད་འགྱོ་བ་ཅིན་ཁྱེད་ཀྱིས་འདི་རྨོངས་དད་ཨིན་པས་ཟེར། ཡིད་ཆེས་ཀྱི་རྗེས་སུ་འབྲངས་ཏེ་འགྱོཝ་མས་ཟེར་གོ་ལས་ཏེ་ང་བཅས་ཀྱིས་ཏེ་ཕར་འགྱོ་མི་བཏུབ་ཟེར། དེ་ལས་བརྟེན་ཏེ་གིས་སྦེ་ཏེ་ཚུར་མདོར་བསྡུ་བ་ཅིན་ཏེ་ད་རང་རང་སོ་སོ་གི་ཏེ་མོས་པའི་གི་རྗེས་སུ་འབྲང་ཡིད་ཆེས་ཀྱི་རྗེས་སུ་འབྲང་མི་འདི་ར་དྲག་ཟེར་ལོ་རྒྱུས་མས་པ་ལགས། ད་དེ་ལས་རེ་ཞིག་ན་རྗེ་བླ་མས་ཀུན་མཁྱེན་པད་དཀར་གྱིས་མཛད་པའི་སྡོམ་པ་འབོགས་ཆོག་གི་ཕྱག་དཔེ་ཞིག་གནང་ནས་འདུལ་བའི་ལས་ཆོག་བློ་ཐོག་ནས་ཐོན་པ་དགོས་པ་འདི་བློར་འཛིན་གྱིས་ཤིག་གསུངས། ད་ཨ་ནི་ག་ཅི་སྨོ་ཟེར་བ་ཅིན་ད་སྐབས་ཅིག་ལུ་ཏེ་དེ་ཕར་འདི་བལ་ཡུལ་ལུ་བཞུགས་པའི་གི་སྐབས་ར་ཨིན་པས་ལགས། ཏེ་རྗེ་བླ་མ་བསྟན་འཛིན་དོན་གྲུབ་ཀྱི་ཞབས་ལས་ཏེ་ང་བཅས་ར་ཀུན་མཁྱེན་པད་དཀར་གྱིས་མཛད་པའི་གི་ཏེ་སྡོམ་པ་འབོགས་ཆོག་ཟེར་ཕར་ཏེ་དགེ་སློང་གི་སྡོམ་པ་གནང་ནི་གི་དཔེ་ཆ་ལགས། ད་ ད་ཨ་ནི་དཔེ་ཆ་ཅིག་གནང་ཞིནམ་ལས་ད་ཨ་ནི་ཏེ་ད་བློ་ཐོག་ལས་སྦེ་ཏེ་ཐོན་སྦེ་ཏེ་དགོ་ཟེར་བློ་འཛིན་འབད་དགོ་པས་ཏེ་བཀའ་གནང་ཡི་ཟེར་མས་ལགས། ད་དེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཏེ་ད་ང་བཅས་ཀྱི་རྗེ་ཁྲི་ཟུར་བསྟན་འཛིན་དོན་གྲུབ་ཏེ་རྟ་མགོ་འགྲོ་དཔོན་སྦེ་བཞུགས་པའི་སྐབས་ལུ་ཏེ་ད་དགེ་བཤེས་ཚེ་དབང་ཟེར་ཏེ་ཧེ་མ་མ་པ་ཁོ་ར་འཁྲུངས་ཡུལ་ང་ལྟ་བ་ཅིན་ཧཱ་ལས་ཨིན་མི་ཚུ་ཅིག་གནམ་མེད་ས་མེད་དགེ་བཤེས་ཏེ་ད་སྐད་གྲགས་ཅན་ཅིག་འདུག་ལགས། སྐད་གྲགས་ཅན་ཟེརཝ་ད་ལུ་ད་སྐུ་ཡོན་གྱིས་མེན་པར་ཞིནམ་ད་ཁོ་ར་གནམ་མེད་ས་མེད་ཀྱི་རོགས་གོངམ་འདི་ཚུ་དང་གཅིག་ཁར་འབྲེལ་བ་ལྷག་པར་དུ་འབྲུག་རྒྱལ་གཉིས་པ་ཏེ་འཇིགས་མེད་དབང་ཕྱུག་གི་སྐབས་ལུ་གནམ་མེད་ས་མེད་ཀྱི་ཐུགས་གཏད་དགོངས་གཏད་ཨིན་ཟེར་མས་པ་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་དགེ་བཤེས་ཚེ་དབང་འདི་ཧེ་མ་ཡར་བོད་ལུ་ང་ལྟ་བ་ཅིན་འབྲས་སྤུངས་ལུ་བཞུགས་བཞུགསཔ་འོང་ནི་མས་ལགས། ཏེ་ཡར་ལུ་དགེ་བཤེས་ག་དེ་སྦེ་བཏང་ཡི་ག་མ་བཏང་ག་ང་བཅས་ཀྱིས་མི་ཤེས། ཏེ་མ་པ་མཚན་ལུ་དགེ་བཤེས་ཚེ་དབང་ཟེར་གནམ་མེད་ས་མེད་ཡོངས་གྲགས་སྦེ་ཞུཝ་ཨིན་པས་ལགས། ང་བཅས་ཀྱིས་ཞལ་དངོས་སུ་སྦེ་ཏེ་མཇལ་མ་ཚུགས། ཏེ་ང་བཅས་ཤེསཔ་ཅིག་ཁ་ལས་རོགས་དགོངས་པ་རྫོགས་སོ་ནུག་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཁོ་གིས་ཏེ་ད་གནམ་མེད་ས་མེད་ཀྱི་ཏེ་ད་ང་བཅས་ར་དགེ་ལུགས་ལུ་རོགས་དགེ་ལུགས་ཀྱི་བསྟན་པ་ལུ་ཕྱོགས་ཞེན་དད་པ་འདི་ཚུ་ཏེ་ཁོ་ར་ཧེ་མ་ཕྱག་དཔེ་ཏེ་དགེ་ལུགས་ཀྱི་གྲྭ་ཚང་ནང་ལུ་གཟིགས་གཟིགསཔ་འབད་ནི་འདི་གིས་དེ་ལས་བརྟེན་ཏེ་ཏེ་ད་ནཱ་འབྲུག་ལུ་བཤད་གྲྭ་ཅིག་ཏེ་དགེ་ལུགས་ཀྱི་བཤད་གྲྭ་ཅིག་བཙུགས་དགོ་པས་ཟེར་ཏེ་འབྲུག་རྒྱལ་གཉིས་པ་ཏེ་མི་དབང་འཇིགས་མེད་དབང་ཕྱུག་ལུ་སྙན་སེང་ཕབ། འཇིགས་མེད་དབང་ཕྱུག་གིས་ཞལ་གྱིས་བཞེས་ཏེ་གིས་སྦེ་དེ་ལས་ཡར་བོད་ལས་མར་ཏེ་འབྲས་སྤུངས་བློ་གསལ་གླིང་ལས་ཏེ་བློ་གསལ་གླིང་གི་མཁས་པ་ཡོད་ན་མེད་ན་ཏེ་དེ་སྒང་མི་ཉག་ཅོག་དཔོན་ཟེར་ཏྲེ་ཧོར་ཅོག་དཔོན་ཟེར་ཨ་མདོ་དགེ་འདུན་ཆོས་འཕེལ་ཟེར་མི་ཚུ་ཏེ་དུས་མཉམ་ཨིན་པས་ལགས། འབྲས་སྤུངས་ལུ། དེ་འབདཝ་ད་ལུ་ཏྲེ་ཧོར་ཅོག་དཔོན་དང་ཏེ་ང་ལྟ་བ་ཅིན་མི་ཉག་ཅོག་དཔོན་ཟེར་མི་འདི་ཚུ་ཡང་འབྲས་སྤུངས་བློ་གསལ་གླིང་ལུ་ཏེ་བློ་གསལ་གླིང་ལུ་ཁག་གཉིས་སྦེ་ཡོད་དོ་མས་པ། ཏེ་ནང་གསེས་ལུ་ལགས། དཔེར་ན་ལུ་སེ་ར་འབད་བ་ཅིན་སེ་ར་བྱེས་དང་སྨད་ཟེར་ཡོད་པ། དགའ་ལྡན་འབད་བ་ཅིན་ཤར་རྩེ་དང་བྱང་རྩེ་ཟེར་ཡོད། འབྲས་སྤུངས་ལུ་འབད་བ་ཅིན་ཏེ་འབྲས་སྤུངས་བློ་གསལ་གླིང་དང་ཏེ་སྒོ་མང་ཟེར་གཉིས་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་སྒོ་མང་ནང་ཨ་མདོ་དགེ་འདུན་ཆོས་འཕེལ་འདི་མར་ཏེ་འབྲས་སྤུངས་སྒོ་མང་ཨིན་པས་ལགས། ཏེ་ཏྲེ་ཧོར་ཅོག་དཔོན་དང་ག་ཅི་ལོ་མི་ཉག་ཅོག་དཔོན་ཟེར་མི་འདི་ཚུ་འབྲས་སྤུངས་བློ་གསལ་གླིང་གི་ཨིན་མས། ཏེ་གནམ་མེད་ས་མེད་མཁས་པ་ཨིན་མས་རོ། ད་ཨ་ནི་འབད་བའི་སྐབས་དེ་ལུ་ཏེ་ད་འབྲས་སྤུངས་སྒོ་མང་འདི་མང་ཆེ་བ་ཨ་མདོ་ཨིན་ཟེར་མས་པ། ཏེ་ཡར་སྤྱིར་བཏང་གི་ཏེ་ཁམས་པ་གཞན་དང་ཨ་ནི་འདི་ཚུ་ཏེ་ཡར་བློ་གསལ་གླིང་ལུ་འབད་འབད་འབད་ཏེ་ཨ་ནི་ཡར་བོད་ལུ་ཏེ་ཁོང་ར་ཁྲིད་ཁྲིད་སྐབས་སུ་ཏེ་ད་གྲྭ་ཚང་ནང་ཕན་ཚུན་ཏེ་ང་བཅས་ར་རྩོད་པ་རྐྱབ་དམ་བཅའ་ཏེ་བཞག་པའི་སྐབས་དེ་ལུ་ཏེ་ཨ་མདོ་དགེ་འདུན་ཆོས་འཕེལ་ཡོད་པའི་སྐབས་ལུ་མ་པ་ལས་ར་ཏེ་ད་མི་ཉག་ཅོག་དཔོན་དང་ཏྲེ་ཧོར་ཅོག་དཔོན་འདི་ཚུ་གིས་འབད་མ་ཚུགས་པར་ཏེ་ཨ་ནི་སྦེ་སྡོད་པའི་ལོ་རྒྱུས་འདུག། ད་དེ་ཚུ་ལོ་རྒྱུས་སླབ་པ་ཅིན་ཏེ་ཕར་ཕར་འགྱོ་ནི་མས། ད་ཨ་མདོ་དགེ་འདུན་ཆོས་འཕེལ་གྱི་རྣམ་ཐར་ནང་འཛུལ་ནི་མས། ཏེ་ད་ཨ་ནི་འབདཝ་ད་ལུ་ད་ཨ་ནི་ཏེ་དགེ་བཤེས་ཚེ་དབང་ཟེར་མི་འདི་གིས་དེ་ལས་ཡར་འབྲས་སྤུངས་བློ་གསལ་གླིང་ལས་ཏེ་མི་ཉག་ཅོག་དཔོན་ཟེར་མི་འདི་གདན་འདྲེན་ཞུ། མི་ཉག་ཅོག་དཔོན་ཟེར་མི་འདི་གནམ་མེད་ས་མེད་ཀྱི་མཁས་པ་ཆེན་པོ་ཨིན་མས་ལོ། སྐད་གྲགས་ཡོད་མི་ཨིན་མས་ལགས། ཏེ་ད་ཏེ་ང་བཅས་སྤྱིར་བཏང་གི་དུས་རབས་20པ་ནང་གི་མཁས་པ་ཨིན་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ནཱ་མི་དབང་ཏེ་འབྲུག་རྒྱལ་འཇིགས་མེད་དབང་ཕྱུག་གིས་དེ་ལས་ཏེ་བཤད་གྲྭ་ཅིག་བཙུགས་ནི་སྦེ་ཏེ་ཞལ་གྱིས་བཞེས་སྦེ་ཏེ་ཡར་ཕ་ཇོ་སྡིངས་ལུ་བཙུགས་ནུག་ལགས། ཏེ་ཕ་ཇོ་སྡིངས་ལུ་ཏེ་བཤད་གྲྭ་བཙུགས་པའི་སྐབས་ལུ་ཏེ་མི་ཉག་ཅོག་དཔོན་བོད་ལས་མར་མར་གདན་འདྲེན་ཞུ་མི་དགེ་བཤེས་ཚེ་དབང་སྦེ་དགེ་བཤེས་ཚེ་དབང་དང་དེ་ལས་ཧ་ལས་དགེ་བཤེས་ཀུན་དགའ་རིན་ཆེན་ད་ཨ་ནི་ཁོང་ཨིན་པས་ལགས། ད་ཨ་ནི་འདི་ཚུ་ཏེ་ད་ཡར་ལས་མར་ཏེ་མི་ཉག་ཅོག་དཔོན་གདན་འདྲེན་ཞུ་སྟེ་ཡར་ཕ་ཇོ་སྡིངས་ལུ་བཤད་གྲྭ་བཙུགས། དེ་བཟུམ་སྦེ་དེ་སྒང་ལུ་རྗེ་འདི་ཏེ་ད་ང་བཅས་ར་རྗེ་བསམ་གཏན་རྒྱ་མཚོ་སྦེ་བཞུགས་པའི་སྐབས་ཨིན་པས། ད་ཨ་ནི་སྦེ་འབད་ཏེ་ཡར་ཕ་ཇོ་སྡིངས་ཀྱི་འདི་ཚུ་གིས་ཏེ་མར་རྫོང་ནང་གི་འདི་ཚུ་ག་ནི་ཡང་མི་ཤེས་ཟེར་ལྐུགས་པ་ཨིན་ཟེར། ཏེ་ཤེས་རུང་མ་ཤེས་རུང་འཆམ་རྐྱབ་ནི་ཅིག་དང་ཆོ་ག་བཏང་ནི་ཅིག་ཤེས་ཟེར་གཞན་ག་ནི་ཡང་མི་ཤེས་ཟེར། ད་ཨ་ནི་སྦེ་འབད་ཏེ་ཡར་ལས་མར་བརྙས་བཅོས་འབད་བའི་ལོ་རྒྱུས་ལེ་ཤ་ཡོད་ལགས། ད་ཨ་ནི་གི་སྐབས་ལུ་རྗེ་མཁན་པོ་འདི་རུ་ཏེ་རྒྱ་བལ་ནང་ལས་ཨིན་མི་ཏེ་རྗེ་བསམ་གཏན་རྒྱ་མཚོ་སྦེ་བཞུགས། ཏེ་ཁོ་རྗེ་མཁན་པོའི་ཁྲི་ཐོག་ལུ་ང་ལྟ་བ་ཅིན་ལོ་དགུ་ཨིན་ན་བཅུ་བཞུགས་ད་ནུག། ཏེ་ཁོ་ཡང་ཏེ་འབྲུག་རྒྱལ་འཇིགས་མེད་དབང་ཕྱུག་གི་ཐུགས་གཏད་ཡོད་ན་མེད་ན་ཨིན་མས་པ་ལགས། ད་ཨ་ནི་སྦེ་འབད་འབད་ནི་འདི་གིས་མར་རྗེ་མཁན་པོ་འདི་ཁོ་འབད་ནི་འདི་གིས་དེ་ལས་ཏེ་ཁོ་གིས་སྒྲིང་སྒྲི་སྦེ་ཏེ་བཞུགས་ཏེ་གིས་སྦེ་ཏེ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་སྐབས་ལས་ར་ཡུདཔ་ཅིག་ཏེ་ཕ་ཇོ་སྡིངས་ནང་མར་སྦེ་འབད་ཞིནམ་ལས་ཏེ་མར་གྲྭ་ཚང་ནང་ཡང་ཨེབ། ཏེ་མར་གྱི་རྗེ་མཁན་པོ་འདི་མི་ཉག་ཅོག་དཔོན་བསྐོས། ཏེ་ཁོང་ལུ་མར་གྱི་སློབ་དཔོན་བཞི་དང་འདི་ཚུ་ཡང་ཆ་མཉམ་ར་ཏེ་ཡར་ལས་མར་འཛུལ་ནི་གི་ཕྱག་བཞེས་ཨ་ནི་སྦེ་བརྩམས་ཅི་ཟེར་མི་འདི་ཏེ་ད་རུང་ཧེ་མ་གི་རྒྱུན་ཤོག་འདི་ཚུ་དང་ལྷག་པར་དུ་ང་བཅས་ཀྱི་ཏེ་དྲིན་ཅན་རྩ་བའི་བླ་མ་ཞིང་གཤེགས་བདེ་བར་གཤེགས་པ་དགེ་འདུན་རིན་ཆེན་གྱིས་ཡང་ནས་ཡང་དུ་གསུངས་ནི་ཡོད་ལགས། རྗེ་བསམ་གཏན་རྒྱ་མཚོ་བཟུམ་ཅིག་ཏེ་ཁྲི་ཐོག་ལུ་མ་བྱོན་པ་ཅིན་མི་གིས་རྗེ་བསམ་གཏན་རྒྱ་མཚོ་ལུ་ཁ་བཏང་མི་ཨིན་ཟེར། རྗེ་དོམ་བོ་ཟེར་སླབ། ག་ཅི་སྨོ་ཟེར་བ་ཅིན་ཁོ་ཕར་ཏེ་ག་ཅི་ལོ་ཁྲིད་གནང་མི་གི་སྐབས་ལུ་སྤུ་ན་ཁ་ལས་མར་དོམ་ཐོན་ཏེ་གིས་སྦེ་ཏེ་འབད་ནི་འདི་གིས་ཏེ་ཁོ་རའི་ཨོལ་ལྐོག་གུ་བོའུ་ཅིག་འདུག་པ་རྗེ་བསམ་གཏན་རྒྱ་མཚོ་འདི། ཨ་ནི་འབད་ནི་འདི་གིས་བླམ་དོམ་བོ་ཟེར་ཏེ་མི་གིས་དེ་སྦེ་ཁ་བཏང་མི་ཟེར། ཨིན་རུང་ང་བཅས་ཀྱི་དཔལ་ལྡན་འབྲུག་པའི་བསྟན་པ་ལྷག་པར་དུ་ཏེ་ད་ང་བཅས་ཀྱི་སྤུངས་ཐིམ་གྲྭ་ཚང་ལྟེ་བ་གི་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་བཙུགས་བཞག་མི་གི་ཏེ་བརྒྱུད་པའི་གི་ཕྱག་སྲོལ་འདི་མ་ཉམས་པར་ད་རེས་ནངས་པ་ང་བཅས་ར་ད་ཨ་ནི་སྦེ་ཡོད་མི་འདི་ཏེ་ནཱ་ཐེབས་སྦེ་མནོ་བསམ་བཏང་པ་ཅིན་ཏེ་ད་རྗེ་བསམ་གཏན་རྒྱ་མཚོ་གི་སྐུ་དང་གྲིབ་མ་ཨིན་ཟེར་ ཏེ་ཨ་ནི་སྦེ་ཡང་ནས་ཡང་དུ་ཏེ་ང་བཅས་ཀྱི་རྩ་བའི་བླ་མ་གིས་ཞིང་གཤེགས་དགེ་འདུན་རིན་ཆེན་གྱིས་གསུངས་ནི་ཡོད་ལགས། དེ་ལས་བརྟེན་ཏེ་གིས་ཨ་ནི་གི་ལོ་རྒྱུས་འདི་ཚུ་ཏེ་ང་བཅས་ཀྱིས་རྣ་བར་ག་ཅི་གོ་གོ་འབད་ནི་འདི་གིས་ཏེ་ང་བཅས་ཀྱིས་ད་རེས་ནངས་པ་ཏེ་ལོ་རྒྱུས་ཕྲ་ལ་ཕྲན་བུ་ཤེས་མི་འདི་ཨ་ནི་ཨིན་མས། དེ་འབདཝ་ད་ལུ་རི་བོ་དགེ་ལྡན་པའི་གི་བསྟན་པ་འདི་བསྟན་པ་ཚད་མ་མེན་ཟེར། ཁོང་གི་ལྟ་བ་འདི་ལྟ་བ་ལོག་པ་ཨིན་ཟེར་ལོ་རྒྱུས་མེད་ལགས། དེ་དང་གཅིག་ཁར་ལུ་ང་བཅས་ར་སྲིད་ཕྱོགས་ཀྱི་དེ་ལས་ཕྱག་ལཱ་འདི་ཚུ་མཛད་དེ་གིས་འོང་སྟེ་འབདཝ་ད་ལུ་ཏེ་དེ་ལས་ཁོང་གིས་སྦེ་ཏེ་ང་བཅས་ནང་གི་ཏེ་ད་ཧེ་མ་ལས་ཏེ་ད་ལོ་400ལང་མ་ལང་ཅིག་འགྱོ་འགྱོ་གི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་དཀའ་བ་ཁྱད་དུ་བསད། ངལ་བ་དང་དུ་བླངས། ཁོ་རའི་གི་སྐུ་ཚེ་ཚེ་དང་སྒྲུབ་པ་མཉམ་སྟེ་བཞུགས་ནི་གི་རང་དོན་གྱི་ཏེ་དེ་ལས་རྟོགས་པ་མངོན་དུ་གྱུར། ཏེ་ཕྱག་རྒྱ་ཆེན་པོའི་གི་གནས་ལུགས་རྟོགས་ནི་གི་དོན་ལུ་བརྩོན་ནི་འདི་ཚུ་ཡང་ཏེ་ཕར་རྒྱབ་ཁར་བཅུག་བཞག་སྟེ་གིས་སྦེ་ང་བཅས་ཀྱི་ལྷོ་ཕྱོགས་ཙན་དན་ནགས་མའི་གི་ལྗོངས་འདི་ནང་ལུ་ཧེ་མ་ཏེ་དེ་ལས་ལུང་ཆུང་རེ་ནང་དཔོན་ཆུང་རེ་དགོན་ཆུང་རེ་ནང་བླ་ཆུང་རེ་འཛུལ་ཏེ་གིས་སྦེ་དེ་ཚུ་གི་མངའ་འོག་ཏུ་བཙུགས། རྒྱལ་ཁབ་ཟེརཝ་མེད། ཁྲིམས་ལུགས་ཟེརཝ་མེད། མི་འདི་ཚུ་ཉིན་མཚན་མེད་པར་དཀའ་སྡུག་མྱོང་། ཁྲལ་དང་འུ་ལག་གིས་འབད་མ་ཚུགས། བླམ་རེ་རེ་གིས་སྦྱིན་བདག་རེ་རེ་བསྐྱེད། དཔོན་རེ་རེ་གིས་ཏེ་འོག་ལུ་ཏེ་མངའ་འབངས་རང་རང་སོ་སོ་གི་གཡུས་རེ་རེ་གཉིས་གཉིས་བསྡམས་ཏེ་གིས་སྦེ་ཉིན་མཚན་མེད་པར་དམག་རྐྱབ། དེ་ནང་ལུ་ཡང་ན་རྒྱལ་ཁབ་ཟེར་མིང་མེད། རྒྱལ་ཁབ་གཅིག་གི་ཁྲིམས་ལུགས་མེད་པའི་སྡོད་པའི་གི་གནས་སྐབས་ནང་ལུ་ཏེ་ང་བཅས་ཀྱི་ལྷོ་ལྗོངས་སྐྱེ་བོ་གི་བསོད་ནམས་ཏེ་ད་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་མི་འདི་གིས་ཏེ་ད་དུས་ལུ་བབ་སྟེ་གིས་སྦེ་ཧེ་མ་ཏེ་དུས་རབས་12པའི་གི་ནང་ལས་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་ལས་ཐུགས་ཀྱི་སྨོན་ལམ་བཏབ། མ་འོངས་པ་ནང་ལུ་ཏེ་ང་ལྷོ་ཕྱོགས་ལྷོ་མོན་ཙན་དན་གྱི་ལྗོངས་ནང་ལུ་འོང་ཞིནམ་ལས་དེ་ལས་ཏེ་ཆོས་སྲིད་གཉིས་ཀྱི་བསྟན་པ་བཙུགས་ཏེ་གིས་སྦེ་སེམས་ཅན་ཐམས་ཅད་བདེ་བ་ལུ་བཀོད་ནི་ཨིན་ཟེར་བའི་གི་ཐུགས་ཀྱི་དམ་བཅའ་འདི་དུས་ལུ་བབ། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདི་ཚུ་ཡང་དུས་ལུ་བབ་སྟེ་གིས་སྦེ་ཏེ་ང་བཅས་ར་ཨ་ནི་ཏེ་ད་དུས་རབས་17པའི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན། ཡ་བོད་དང་གཅིག་ཁར་དམག་རྐྱབ། མར་རྒྱ་དང་གཅིག་ཁར་དམག་རྐྱབ་སྟེ་གིས་སྦེ་ཡ་བོད་ལས་མར་གཏོར། རྒྱ་ལས་ཡར་བཅད་དེ་གིས་སྦེ་ཏེ་ལྷོ་མོན་ཁ་བཞི་ཟེར་ཏེ་ང་བཅས་ཀྱི་ཏེ་ད་རྒྱལ་ཁབ་གཙང་མ་རང་བཙན་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་ཅིག་དེ་ནང་ལུ་ཆོས་སྲིད་གཉིས་ཡོད་པ། རྒྱལ་ཁབ་གཅིག་གི་ཁྲིམས་ལུགས་ཡོད་པ། ལྟག་ལས་གོངམ་ཡོད། འོག་ལས་གཡོགཔ་ཡོད་པའི་ཏེ་དེ་ནང་གི་ལམ་ལུགས་ཆ་ཚང་ཅིག་ག་དེ་རེ་མ་དགོ་པར་རང་དབང་རང་བཙན་སྦེ་ཏེ་བཟོ་གནང་སྟེ་གིས་སྦེ་ཏེ་དཀའཝ་སྤྱད་དེ་གིས་སྦེ་ཏེ་ཨ་ནི་སྦེ་ཕྱག་ཤུལ་བཟང་པོ་ཅིག་བཞག་མི་འདི་ཏེ་ད་ལོག་ཚར་གཅིག་ཏེ་ད་ང་བཅས་ར་དགེ་བཤེས་ཚེ་དབང་གི་ཇུས་ལུ་བརྟེན་ཏེ་གིས་ཟེར་སླབ་ནི་མིན་འདུག་ད་སྨོ་ཤིག་ལགས། ཏེ་ད་ཁོང་གིས་སྦེ་ཏེ་ད་ཏེ་ཆོས་ཀྱི་ཐོག་ལས་མེན་པར་ཤིག་ལགས། ཆོས་འདི་ཕར་སྲིད་ནང་འཛུལ་ཞིནམ་ཏེ་སྲིད་ཀྱི་ཐོག་ལས་སྦེ་ད་ཧ་ལམ་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་གི་ཕྱག་བཞེས་གཙང་མ་འདི་ཚུ་ཏེ་མེདཔ་བཟོ་ནི་གི་ཕྱག་བཞེས་འདི་ཚུ་ཡང་ལེ་ཤ་ར་བཀྲམ་ནུག་པ་ལགས། ཨིན་རུང་ཡང་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ར་ཏེ་ད་ཞལ་གྱིས་བཞེས་ཏེ་གསུངས་དོ་བཟུམ་སྦེ་མ་འོངས་པ་ནང་ལུ་ཏེ་ངེ་གི་རྗེས་འཇུག་འདི་ཚུ་ལུ་མཐུ་མ་བཏང་དཀོར་བཏང་ཟེར། མཐུ་བཏང་ན་ང་ར་ཡང་མཐུ་ཆེན་རེད་ཟེར་གསུངས་དོ་བཟུམ་སྦེ་ཨིན། དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་ཀྱི་དམ་བཅའ་འདི་གིས་སྨོན་ལམ་འདི་མ་རྫོགས། ཆོས་སྐྱོང་ཡེ་ཤེས་མགོན་པོ་གི་མཐུ་སྟོབས་ནུས་པ་འདི་མ་རྫོགས་ཀྱི་བར་དུ་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གིས་བཙུགས་བཞག་མི་གི་ཆོས་སྲིད་གཉིས་ཀྱི་བསྟན་པ་འདི་ལུ་ཏེ་ག་གིས་ཏེ་ད་གནོད་པ་རྩོམ་ནི་གི་ཕྱག་བཞེས་བརྩམས་ཏེ་འབད་དེ་འབད་ས་ཅིག་རུང་ཏེ་འགྱོ་མི་བཏུབ་པས་ལགས། ཏེ་ད་རེས་ནངས་པ་ཡང་ཏེ་དེ་སྦེ་ར་འདུག་ལགས། ཕྱོགས་གང་ས་ནས་ཏེ་ད་ང་བཅས་ར་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ནཱ་འབྲུག་པའི་མི་གིས་ར་ཏེ་ད་དཔལ་ལྡན་འབྲུག་པའི་གི་ཏེ་ཆོས་སྲིད་གཉིས་ཀྱི་བསྟན་པ་འདི་ལུ་ཏེ་ག་དེ་གནོད་ཚུགས་ཚུགས་ག་དེ་མེདཔ་བཏང་ཚུགས་ཚུགས་བཏང་ནི་གི་ཕྱག་བཞེས་བརྩམ་མི་འདི་ལེ་ཤ་ར་ཐོན་མི་ཨིན་པས། ཐོན་ཏེ་འབད་དེ་འབད་དེ་ཅིག་རུང་ད་ལྟོ་ཏེ་ང་བཅས་དཔལ་ལྡན་འབྲུག་པའི་གི་བརྒྱུད་འཛིན་འདི་ཚུ་གནམ་མེད་ས་མེད་ཀྱི་མགུ་འདི་དྲག་འཇོན་དྲགས་མཁས་དྲགས་འདི་གིས་མེན་པར་ཞིནམ་ད་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་ཀྱི་སྨོན་ལམ་འདི་མ་རྫོགས། ཆོས་སྐྱོང་ཡེ་ཤེས་མགོན་པོའི་གི་ཕྲིན་ལས་ཀྱི་མཐའ་འདི་མ་རྫོགསཔ་ལས་བརྟེན་ཏེ་གིས་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་གནས་ཚུགས་མི་འདི་དེ་ལས་བརྟེན་ཏེ་ཨིན་མས་ལགས། ད་ཨ་ནི་སྦེ་འབད་དེ་གིས་འབདཝ་ད་ལུ་ད་ཨ་ནི་གི་སྐབས་འདི་ལུ་སྐབས་དེའི་ཚེ་དེའི་དུས་ནང་ལུ་ཏེ་ད་དགེ་བཤེས་ཚེ་དབང་གིས་བོད་ལས་མར་ཏེ་མི་ཉག་ཅོག་པོ་ཏེ་ནཱ་གདན་འདྲེན་ཞུ། དེ་ལས་ཏེ་ཕར་ག་ཅི་ལོ་ཡར་ཕ་ཇོ་སྡིངས་ལུ་བཤད་གྲྭ་བཙུགས། ཏེ་ཡུདཔ་ཅིག་ལས་ཏེ་ཡར་དེའི་སྐབས་ལུ་ཏེ་རུང་ཕྱག་དཔེ་གནང་མི་གི་གཙོ་བོ་འདི་མི་ཉག་ཅོག་པོ་སྦེ་ཏེ་དེ་ཁོ་གི་འོག་ལས་རུང་ཏེ་ད་ཕྱག་དཔེ་འགན་བཞེས་གནམ་མེད་ས་མེད་ཀྱི་ཕྱག་དཔེ་མཁས་དྲགས་ཏེ་ད་ང་བཅས་ར་གི་འབྲུག་ལས་འཁྲུངས་ཡུལ་ཕར་ཧ་ལས་ཨིན་མི་དགེ་བཤེས་ཀུན་དགའ་རིན་ཆེན་ཟེར་གནམ་མེད་ས་མེད་མཁས་པ་ཨིན་མས་ལགས། ཡར་བོད་ལུ་ཡང་དགེ་བཤེས་ཀྱི་དམ་བཅའ་འདི་མ་བཞག་པས། འབྲས་སྤུངས་ལུ་གནམ་མེད་ས་མེད་ཀྱི་ཏེ་སྐད་གྲགས་ཐོན་ཏེ་གི་འོང་མི་ཨིན་པས་ལགས། ད་ཨ་ནི་ཁོང་ཕྱག་ཞུ་ཁོང་འོང་། དེ་ལས་ནཱ་ཕ་ཇོ་སྡིངས་ལུ་བཙུགས་པའི་སྐབས་ལུ་ཧེ་མ་ཏེ་རུང་ཕ་ཇོ་སྡིངས་ནང་དགེ་བཤེས་ལེ་ཤ་ཅིག་ཐོན་ཡི་ལགས། ཏེ་དགེ་བཤེས་ཤཱཀྱ་ཟེར་ནཱ་བདེ་ཆེན་ཕོ་བྲང་གི་སློབ་གྲྭ་དང་པ་བཙུགས། ད་རེས་ནངས་པ་ཁོ་གི་སློབ་མ་ལེ་ཤ་ཡོད། ཏེ་ད་ཨ་ནི་འདི་ཚུ་ཡང་བསྟན་པ་ལུ་ཕན་ཐོགས་ཏེ་ར་ཡོད་ལགས། དགེ་བཤེས་ཤཱཀྱ་ལོ་དེ་བཟུམ་སྦེ་ང་བཅས་ར་རྡོར་སློབ་ཞིང་གཤེགས་ཏེ་ཨོ་རྒྱན་ཚེ་རིང་ལོ་ཟེར་མི་འདི་ཚུ་ཏེ་རུང་ནཱ་ཕ་ ཕ་ཇོ་སྡིངས་ལས་སྦེ་མཁས་པ་ཐོན་ཐོནམ་ཨིན་པས་ལགས། དེ་བཟུམ་སྦེ་ཏེ་ད་ཡར་ཕ་ཇོ་སྡིངས་ལས་མར་བྱོན་མི་གི་ཏེ་ད་མཁས་པ་འདི་ཚུ་གིས་ལོག་ཤུལ་ཤུལ་ཏེ་ང་བཅས་ཀྱི་བསྟན་པ་ལུ་ཏེ་གནམ་མེད་ས་མེད་ཀྱི་ཏེ་ཕན་ཐོགས་མཛད་མཛད་པའི་གི་ཏེ་ད་མཛད་པ་འདི་ཚུ་ཡང་ལེ་ཤ་ར་བྱུང་ནུག། ཨིན་རུང་སྐབས་དེའི་ཚེ་དེའི་དུས་ནང་ལུ་ཏེ་ཨ་ཙི་ཙི་ལཱ་ཁག་རྐྱབ་སྟེ་གི་སྦེ་ཏེ་ད་འབདཝ་འོང་ནི་མས་ལགས། ད་ཨ་ནི་གི་སྐབས་ཏེ་ལོག་ཤུལ་ཤུལ་ཏེ་ཡར་རྟ་མགོ་ལུ་ཏེ་རྟ་མགོ་འདི་ཏེ་ཧེ་མ་ར་ཏེ་རྟ་མགོ་སྤྲུལ་སྐུ་འདི་དགོངས་རྫོགས་འབད་ཞིནམ་ལས་ཏེ་ཡར་རྟ་མགོ་གི་གདན་ས་འདི་བདག་འཛིན་འབད་མི་དགེ་སློང་ཡེ་ཤེས་གྲུབ་ཨིན་པས། ཏེ་དགེ་སློང་ཡེ་ཤེས་གྲུབ་ལས་སྦེ་ཏེ་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་གི་བཀའ་དང་འཁྲིལ་ཏེ་ཨིན་འོང་ནི་འདྲས། དེ་ལས་ཡར་རྟ་མགོ་གི་བླ་ཚབ་སྦེ་དགེ་བཤེས་ཚེ་དབང་བཞུགས་ནུག་པ་ལགས། ཏེ་དགེ་བཤེས་ཚེ་དབང་བཞུགས། ཏེ་དགེ་བཤེས་ཚེ་དབང་ལས་སྦེ་དེ་ལས་ཏེ་རྒྱལ་ཡུམ་སྐུ་བགྲེས་ཀྱིས་ཡར་སྤྱི་ལོ་1967ལུ་ཏེ་ཡར་རྟ་མགོ་སྒྲུབ་སྡེ་དང་པ་བཙུགས་པའི་གི་སྐབས་ལུ་ཏེ་ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་བདེ་བར་གཤེགས་པ་བསྟན་འཛིན་དོན་གྲུབ་ཡར་གྱི་ཏེ་ད་སྒྲུབ་སྡེ་གི་དབུ་འཛིན་སྦེ། དེ་ལས་རྗེ་ཡེ་ཤེས་སེང་གེ་ཏེ་ཨ་ནི་འདི་ཚུ་གིས་སྦེ་སྐྱབས་རྗེ་ཞིང་གཤེགས་ཡེ་ཤེས་སེང་གེ་འདི་ཚུ་གིས་སྦེ་ཏེ་དགེ་བཤེས་ཚེ་དབང་ལས་སྦེ་ཏེ་ཚུར་རྟ་མགོ་འདི་རྩིས་ལེན་ལེནམ་ཨིན་པས་ལགས། ད་རྟ་མགོ་རྩིས་ལེན་མི་སྐབས་ལུ་ཏེ་ཡོདཔ་ཅིག་ཧ་ལམ་ཏེ་ཅ་ལ་གང་ཆེ་དྲགས་ད་ཨ་ནི་འདི་ཚུ་ཡང་ག་ནི་ཡང་མེད་པས། ཏེ་དགེ་བཤེས་ཚེ་དབང་གི་སྐབས་ལས་ད་ཧ་ལམ་ཅིག་ཏེ་ཁོ་ར་གི་དབང་ཚད་སྦེ་ཏེ་ལཱ་འབད་འབདཝ་ད་འབད་གི་ལོ་རྒྱུས་འདུག་ལགས། ད་ཨ་ནི་གི་སྐབས་ལུ་ཏེ་ད་དགེ་བཤེས་ཚེ་དབང་གིས་ག་དེ་སྦེ་སླབ་སྨོ་ཟེར་བ་ཅིན་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་ལུ་ཁྱེད་ནཱ་འབྲུག་པའི་གི་སྤུངས་ཐིམ་གྲྭ་ས་ལྟེ་བ་ལུ་དགེ་སློང་གི་སྡོམ་པ་འདི་ཆ་མཉམ་ཏེ་སྤུངས་ཐིམ་གྲྭ་ས་ལྟེ་བ་ལས་གནང་མི་ཨིན་ཟེར། དེ་འབདཝ་ད་ལུ་སྤུངས་ཐིམ་གྲྭ་ས་ལྟེ་བ་གི་རྗེ་མཁན་པོ་ཁོང་རའི་གི་རྒྱུད་ལུ་ར་དགེ་སློང་གི་སྡོམ་པ་མེད་ཟེར། དགེ་སློང་གི་སྡོམ་པ་མི་ཆགས་ཟེར། མ་ཆགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འདུལ་བ་གི་གཞུང་ནང་ལས་སྡོམ་པ་འདི་རྒྱུད་ལུ་ཆགས་དགོ་པ་ཅིན་སྡོམ་པ་གནང་མི་འདི་གིས་ཨིན་ལགས་མས། སྡོམ་པ་འབོག་པ་པོ་ཟེར་སླབ་མས། སྡོམ་པ་འབོག་མི་འདི་གིས་ཏེ་ཨ་ནི་སྡོམ་པ་འབོག་ཆོག་འདི་ཚུ་འདུལ་བའི་གི་ལས་ཆོག་འབོག་ཆོག་འདི་ཚུ་དཔེ་ཐོག་ཏུ་མེན་པར་ཞིནམ་ད་ཐུགས་ཐོག་ལས་སྦེ་གནང་དགོ་ཟེར། ཐུགས་ཐོག་ལས་སྦེ་མ་གནང་མ་དཔེ་ཆ་གདོང་ཁར་བཀལ་ཏེ་གི་སྦེ་ལྷག་སྟེ་གི་སྦེ་ང་བཅས་ར་སྤྱིར་བཏང་གི་ལུང་གནང་དོ་བཟུམ་སྦེ་གནངམ་འདྲཝ་ཅིག་འབད་བ་ཅིན་དེ་ལས་རྒྱུད་ལུ་སྡོམ་པ་མི་ཆགས་ཟེར་མི་གི་ཨ་ནི་ལོ་རྒྱུས་ཅིག་ཏེ་དགེ་བཤེས་ཚེ་དབང་གིས་ཡང་ནས་ཡང་དུ་ད་སྤུངས་ཐིམ་གྲྭ་ས་ལྟེ་བ་ལུ་རྗེ་མཁན་པོ་རིམ་བྱོན་འདི་ཚུ་ལུ་ཏེ་སྡོམ་པ་གཙང་མ་འདི་མེད། སྡོམ་པ་ཡང་དག་པ་འདི་མེད་ཟེར་མི་ལོ་རྒྱུས་ཅིག་ཁོ་གིས་ལོག་ཅི་ར་སླབ་སྟེ་ཨ་ནི་ངོ་པ་རྐྱེན་ཅིག་གོ་བ་ང་བཅས་ར། ཏེ་ཨིན་ནི་འདི་ཨིན་དོ་མས། ཏེ་ང་བཅས་ར་ཏེ་རྗེ་མཁན་པོ་རིམ་བྱོན་འདི་ཚུ་གིས་ཏེ་ལོ་རེ་ལུ་ཏེ་ཡར་འགོ་ལས་ཞུ་ཡི་སྨོ་ལགས། ཟླཝ་དང་པའི་གི་ཚེས་15ལུ་ཏེ་སྤུ་ན་ཁ་ལུ་ཏེ་ང་བཅས་ར་གསོ་སྦྱོང་ཚོགས། ཏེ་དགེ་སློང་གི་སྡོམ་པ་འདི་ཚུ་ཨ་ནི་གིས་གནངམ་ད་ལུ་ཏེ་ད་དེ་སྒང་ལས་ར་རུང་དཔེ་ཐོག་ཏུ་གནང་ནི་གི་ཏེ་ལམ་ལུགས་ཅིག་དུས་འགོ་ཚུད་སོང་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་ད་ཁོ་གིས་ད་ཨ་ནི་ཏེ་ད་ཀུན་མཁྱེན་གྱི་སྡོམ་རྒྱུན་གཙང་མ་འདི་མ་པ་ལས་ར་མེད་ཟེར་མི་ཅིག་རྐྱེན་འདི་ཏེ་ག་ཅི་ལས་བརྟེན་ཏེ་འོང་ནུག་ཟེར་བ་ཅིན་ད་ཨ་ནི་དགེ་བཤེས་ཚེ་དབང་གིས་སྦེ་དེ་ལས་ཏེ་ཨ་ནི་སྦེ་སླབ་ལས་བརྟེན་ཏེ་གིས་བྱུང་ནུག་པ་ལགས། ད་ཨ་ནི་འབད་ཞིནམ་ལས་ཏེ་ཨ་ནི་ལྕགས་རི་རྗེ་གི་ཐུགས་ཁ་ལུ་ཡང་དེ་ལས་ཏེ་ཚ་ཐང་ཐང་སྦེ་རེ་རེ་འོང་ནི་མས་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཝའི་ད་དེ་སྦེ་འདི་མེན་མས་ཟེར། དེ་ལས་ཡང་ཏེ་ད་རྟ་མགོ་ལུ་ཏེ་ཧེ་མ་ཡར་བཞུགས་པའི་སྐབས་ལས་ར་ཏེ་རོགས་སློབ་དཔོན་མ་ཆེན་ཞིང་གཤེགས་སངས་རྒྱས་བསྟན་འཕེལ་གདན་འདྲེན་ཞུ། དེ་ལས་ཏེ་རྡོར་སློབ་ཀ་རྡོར་གྱིས་སྦེ་ཏེ་ལས་ཀྱི་སློབ་དཔོན་སྦེ་འབད། དེ་ལས་ཏེ་ཨ་ནི་སྦེ་འབད་ཞིནམ་ལས་ད་ཅི་ཡར་འགོ་ལས་མར་ཐོན་ཡོད་སྨོ། ཏེ་ཅི་ཡར་འགོ་ལས་མར་དེ་ལས་ཏེ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་དང་དེ་ལས་ད་རེས་ཁྲི་རབས་70པ། ཏེ་རྗེ་མཁན་ཁྲི་རབས་70པ་ཏེ་འཇིགས་མེད་ཆོས་གྲགས་པོ་ཏེ་སྡོམ་པ་ཏེ་ཨ་ནི་སྦེ་ཡར་ལས་ང་བཅས་ཀྱི་ཀུན་མཁྱེན་གྱི་སྡོམ་རྒྱུན་འདི་ཏེ་སླར་ཉམས་པ་སོ་སོ་སྨོ་ལགས། ད་ཨ་ནི་སྦེ་སོ་འབད་ཞིནམ་ལས་སྦེ་ད་ཨ་ནི་ཏེ་ད་དེའི་སྐབས་ལུ་ཏེ་མ་པ་སྤུངས་ཐིམ་གྲྭ་ཚང་ལྟེ་བ་ལུ་ཏེ་རུང་སྔར་སྲོལ་གྱི་ཕྱག་རྒྱུན་འདི་ཚུ་མ་ཉམས་པར་ཏེ་དགེ་སློང་གི་སྡོམ་པ་འདི་ཚུ་གནང་སྟེ་ར་ཡོད། ཡོད་དེ་འབད་དེ་འབད་ས་ཅིག་རུང་ཏེ་འདི་ཚུ་དཔེ་ཐོག་ལུ་སྦེ་གནང་དོ་འོང་ནི་མས་པ། ད་ཨ་ནི་གིས་དེ་ལྟར་ལས་ར་མི་བཏུབ་པས་ཟེར། ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཐུགས་ལུ་དེ་ཏེ་ལྟ་བུ་ན་བུ་ཏེ་ང་བཅས་ར་མ་ཐེག་པའི་གི་ཁུར་ཆ་ཅིག་བཀལ་བཞགཔ་བཟུམ་སྦེ་ཏེ་ཐུགས་ལུ་ཚ་གྱང་འདུག་པ་ལགས། ད་བསྟན་པ་ལུ་ཤ་ཚ་འདི་ད་སྐྱབས་རྗེ་ཁྲི་ཟུར་བསྟན་འཛིན་དོན་གྲུབ་བཟུམ་ཅིག་ཏེ་གཞན་གྱི་ཐུགས་ལུ་ཡོད་ག་མེད་ག་མནོ་བའི་བལྟ་དགོ་ལགས། ག་ཅི་ར་མཛད་རུང་ཏེ་དཔལ་ལྡན་འབྲུག་པའི་བསྟན་པ་འདི་ལུ་ཏེ་ཐུགས་བཞེད་གནང་བ་ཡི། ང་བཅས་ཀྱི་བསྟན་པ་འདི་ཉམས་དོ་ཟེར། ང་བཅས་ཀྱི་བསྟན་པ་འདི་མར་འགྱོ་དོ་ཟེར། དེ་སྦེ་མེན་ཟེར་ཕྱག་ལཱ་ག་ཅི་གནང་རུང་ལགས། བསྟན་པ་རྐྱངམ་ཅིག་ཐུགས་ལུ་བསྣམས་ཏེ་གི་སྦེ་ཏེ་མཛད་མི་འདི་ཏེ་ད་ང་བཅས་ཀྱི་མི་ཚེ་འདི་ནང་ལུ་ཏེ་ད་སྐྱབས་རྗེ་བདེ་བར་གཤེགས་པ་བསྟན་འཛིན་དོན་གྲུབ་ཏེ་ཁོང་གཅིག་པུ་མ་གཏོགས་གཅིག་པུ་ཏེ་ད་གཞན་ཏེ་ལཱ་ཁག་འོང་ཟེར་མནོ་བཏངམ་མས་ལགས། ད་ཨ་ནི་ཁ་ཙམ་ཚིག་ཙམ་མ་ཡིན་པའི་གི་ཏེ་ངེས་པ་དོན་གྱི་གནས་ཚུལ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་འདི་ལུ་ད་ལོ་རྒྱུས་ལེ་ཤ་ཕར་འགྱོ་དོ། ད་ཨ་ནི་གི་སྐབས་ད་ལོ་རྒྱུས་ཕར་འགྱོ་རུང་ཏེ་ད་འབྱུང་ཁུངས་འདི་ཤེས་དགོ་པས་ལགས། ཏེ་ག་ཅི་ལས་བརྟེན་ཏེ་ཏེ་ད་ཚུན་ཚོད་ནང་འཁོད་ལུ་རུང་ཏེ་རྗེ་མཁན་རིན་ཆེན་འདི་ཚུ་གིས་ཏེ་སྡོམ་པ་དཔེ་ཐོག་ལས་གནང་སྟེ་གི་བཏུབ་པ། ཏེ་ད་རེས་ཏེ་ད་ཨིན་ཅི་མིན་ཅི་ཏེ་ཐུགས་ཐོག་ལས་ཏེ་དེ་སྦེ་གནང་དགོ་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར། ཡང་ན་རྗེ་བསྟན་འཛིན་དོན་གྲུབ་ཀྱིས་ཏེ་དོན་དག་ག་ནི་ཡང་མེད་པའི་གི་ཏེ་ལུགས་སྲོལ་གསརཔ་ཅིག་བཙུགས་ཏེ་གི་སྦེ་ཨིན་མས། ཏེ་ད་ ཁྲི་རབས་70པ་ལུ་དེ་སྦེ་ཏེ་དཔེ་ཆ་འདི་ཚུ་ཏེ་བཙན་དབང་གི་ཐོག་ལས་སྦེ་ཏེ་སྡོམ་པའི་གི་དཔེ་ཆ་འདི་ཚུ་བློ་ལུ་བཟུང་བཅུགཔ་ཨིན་ན་ཟེར་བའི་གི་དོགས་པ་ཆགས་ནི་ཡོད་ལགས། ཆགས་སྲིད་ལགས། ད་རེས་ནངས་པ་ཏེ་ག་ཅི་ལས་སྒོང་རྡོག་ལས་ཟུར་འཚོལ་ཏེ་གི་སྦེ་ལྷག་པར་དུ་ང་བཅས་ར་གི་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ལུགས་གཙང་མ་འདི་ལུ་ལགས། ག་དེ་ཏེ་ག་ཅི་ལོ་སྐྱོན་འཚོལ་སུ་འཚོལ་ཏེ་སྡོད་པའི་གི་དུས་སྐབས་ཅིག་ནང་ལྷོད་སོང་ནུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཁ་ཐུག་ལུ་གི་འདི་ཚུ་ལས་ཏེ་ད་ཧེ་མ་ཏེ་ད་ཞིང་གཤེགས་བསྟན་འཛིན་དོན་གྲུབ་དང་ཏེ་བདེ་བར་གཤེགས་པ་དགེ་འདུན་རིན་ཆེན་བཟུམ་ཅིག་འབད་མ་ཚུགས་པའི་གི་འོག་ལས་ལགས། ཏེ་ད་རེས་ནངས་པ་ང་བཅས་ར་གི་མིག་ཏོ་བལྟ་ས་མཇལ་ས་ཡོད་ས་ཏེ་ཁྲི་རབས་70པ་དང་ཏེ་ད་རྡོར་སློབ་རིན་པོ་ཆེ་ངག་དབང་བསོད་ནམས་རྒྱ་མཚོ་བཟུམ་ཅིག་གིས་ཏེ་ད་རྗེས་སུ་འཇུག་སྟེ་གི་སྦེ་ཐུགས་འགན་འབག་སྟེ་གི་མཛད་པ་ཅིན་ཏེ་ང་བཅས་ཀྱི་བསྟན་པ་འདི་ཏེ་ད་གནམ་མེད་ས་མེད་དར་ཞིང་རྒྱས་མ་ཚུགས་པའི་འོག་ལས་ཏེ་མར་ཉམས་ནི་འདི་ཏེ་ད་མི་སྲིད་མནོ་ཅིག་གཏམ་མས་ལགས། ཏེ་ཞག་དང་ཞོ་ཁ་གི་ཏེ་ད་ཞག་ལས་འཕྲོས་པའི་གི་གཏམ་ཨིན། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་ཀུན་མཁྱེན་པད་དཀར་གྱིས་མཛད་པའི་སྡོམ་པའི་འབོག་ཆོག་གི་ཕྱག་དཔེ་ཅིག་དེ་ལས་ཏེ་སྡོམ་པ་གནང་ནི་གི་ལགས་ཕྱག་དཔེ་ཅིག་དེ་ལས་ཏེ་ཁྲི་ཟུར་བསྟན་འཛིན་དོན་གྲུབ་ཞིང་གཤེགས་བསྟན་འཛིན་དོན་གྲུབ་ཀྱིས་ཏེ་ད་རེས་ཁྲི་རབས་70པ་ལུ་གནང་། ད་ཨ་ནི་ཁྱོད་ཀྱི་བློ་ཐོག་ལས་བཟུང་སྟེ་གི་སྦེ་ཏེ་མ་འོངས་པ་ནང་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཀུན་མཁྱེན་གྱི་སྡོམ་རྒྱུན་འདི་གིས་ཏེ་ལྟེམ་ལྟེ་སྦེ་བཀང་དགོ་པས་ཟེར། ཏེ་ཐུགས་བཞེད་ར་ཨ་ནི་བཟུམ་འབད་དེ་འབད་ལགས། ད་བསྟན་འཛིན་དོན་གྲུབ་ཀྱི་ཐུགས་བཞེད་གནང་ཐངས་ཅིག་གི་དབང་དུ་བཏང་བ་ཅིན་ལགས། དཔེ་ཆ་ཅིག་སྟབས་མ་བདེཝ་ཡོད་རུང་དེ་ཕྱོགས་སྒྲིག་སྦེ་བཟོ། མ་འོངས་པ་ནང་ལུ་ཏེ་ང་བཅས་ཀྱི་མ་འོངས་པ་གི་བསྟན་འཛིན་གཞོན་ནུ་འདི་ཚུ་གིས་ཏེ་དེ་ལས་དེ་ཚུ་འབདཝ་མི་བདེན་ཟེར། ཁོང་གི་ལཱ་ཁག་དྲགས་འདི་མི་འབད་ཟེར་སྨོ། ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་གསུངས་དོ་བཟུམ་སྦེ་ཁ་ཁ་ཅོག་ཅོག་གི་ལས་ཀ་མ་བྱས་ན་ངང་ངང་ལྷན་ལྷན་གྱི་ཟས་མི་ཡོང་ཟེར་མི་འདི། ཏེ་དཀའ་ལས་འདི་རྐྱབ་པ་ཅིན་ཏེ་བསྟན་འཛིན་དོན་གྲུབ་ཀྱི་ཐུགས་ལུ་ག་ཅི་འདུག་ཟེར་བ་ཅིན། དཀའ་ལས་རྐྱབ་པ་ཅིན་ད་རེས་ང་བཅས་ཀྱི་དུས་ནང་ལུ་དྲག་ཟེར། ང་བཅས་ཀྱིས་རྐྱབ་གེ་ཟེར། མ་འོངས་པ་ནང་ལྷོད་པ་ལས་ཨ་དེ་ཚུ་སྟབས་མི་བདེ། ཨ་དེ་སྟབས་བདེ་ཏོག་ཏོ་མིན་ནུག་ཟེར། ཏེ་དེ་ཨིན་མས་ལགས། ད་རེས་ཨ་ནེམ་ཅིག་ཏེ་ང་བཅས་ར་ཏེ་ད་འབྲུག་ལུགས་ཀྱི་འདོན་ཆ་ཟེར། དེ་བཟུམ་སྦེ་དབང་གི་རིམ་པ་བསྙེན་སྒྲུབ་ཀྱི་རིམ་པ་འདི་ཚུ་རྗེ་བཙུན་བསྟན་འཛིན་དོན་གྲུབ་ཀྱི་བཀའ་དྲིན་ལས་བརྟེན་ཏེ་གིས་སྦེ་ག་ལུ་ཡང་རེ་མ་དགོ་པར་ཟ་ཆོག་ཆོག་འཐུང་ཆོག་ཆོག་སྦེ་ཏེ་བཞག་སྟེ་ཡོད་དེ་འབད་ས་ཅིག་རུང་ད་རུང་དེ་བ་སྟབས་བདེཝ་ཅིག་འཚོལ་ཏེ་གིས་སྦེ་ཏེ་ད་རུང་དེ་ཨ་ཙི་ཙི་གོང་མི་བདེ་ལོ། ཨ་ཙི་ཙི་འགྲིག་ཆ་དེམ་བཟོ་དགོ་པས་ལོ་ཟེར། ད་ཨིན་ཅི་མིན་ཅི་ཏེ་ང་བཅས་ནིའུསི་པེ་པར་བཟུམ་སྦེ་ལྷག་ཆོག་སྦེ་བཟོ་དགོ་པས་ལགས། ད་ཨ་ནི་བཟུམ་ཅིག་གི་དུས་ཚོད་ནང་ཕར་ལྷོད་འོང་ཟེར་མི་འདི་ཏེ་ཧེ་མ་ལས་ཁོང་གིས་ཐུགས་བཞེད་གནང་སྟེ་གིས་སྦེ་ཏེ་ཕྱག་ལཱ་ཏེ་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་མཛད་དེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་འདི་ལུ་ཏེ་ད་དེའི་ཚེ་དེའི་དུས་ནང་ལུ་ལགས། ད་དེའི་ཚེ་དེའི་དུས་ནང་ཟེར་མི་འདི་ང་གིས་གསརཔ་བཙུགས་བཙུགསཔ་མེན་སྨ་རེ། རོགས་སྟོན་པ་བཅོམ་ལྡན་འདས་ཀྱི་མདོ་སྡེ་འདི་ཚུ་ནང་ལུ་ལྷག་པ་ཅིན་ཏེ་དེའི་ཚེ་དེའི་དུས་ནང་ལུ་ཏེ་ང་རྒྱལ་པོ་ཨ་ནི་གི་ཏེ་རྒྱལ་པོ་ཨ་ནི་གི་ཏེ་སྐྱེ་བ་བཞེས་པའི་གི་སྐབས་ལུ་ཏེ་ཨ་ནི་སྦེ་ཟེར་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ངེ་གི་ཐ་སྙད་གསརཔ་ག་ནི་ཡང་མེད། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཏེ་ཀུན་མཁྱེན་པད་དཀར་གྱི་ཏེ་སྡོམ་རྒྱུན་གྱི་ཏེ་སྡོམ་པ་འབོག་ཆོག་གི་དཔེ་ཆ་འདི་ཏེ་ཁྱོད་ཀྱི་བློ་ལུ་བཟུང་ཟེར་ཏེ་བཀའ་གནང་ཡི་ཟེར་མས་པ་ལགས། ད་ཨ་ནི་བཀའ་གནངམ་ད་ལུ་ད་ཨ་ནཱ་ལུ་ཏེ་ད་འདུལ་བའི་གི་ལས་ཚིག་འདི་ཚུ་གནམ་མེད་ས་མེད་ཨ་ནི་འདུལ་བ་ཁོ་རའི་གི་ཆོས་སྐད་སོ་སོ་ཡོད་ལགས། མངོན་པའི་གི་ཆོས་སྐད་སོ་སོ་ཡོད། ཚད་མ་གི་ཆོས་སྐད་སོ་སོ་ཡོད། དེ་ལས་དབུ་མ་གི་ཆོས་སྐད་སོ་སོ་ཡོད་པ། ཨ་ནི་ཆོས་སྐད་རང་རང་སོ་སོ་གི་སྐབས་དང་སྐབས་སུ་བབ་པའི་གི་ཆོས་སྐད་འདི་ཚུ་དེའི་གི་གནས་སྟངས་དང་དེའི་གི་འགྲོ་སྟངས་དེའི་གི་གོ་བ་འདི་ལེན་མ་ཤེས་པ་ཅིན་ཏེ་ང་བཅས་ར་དཔེ་ཆ་ནང་འབད་དེ་འབད་ས་ཅིག་རུང་ཏེ་ད་གོ་བ་གནམ་མེད་ས་མེད་འཁྲུལ་ཏེ་གི་འགྱོཝ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་འདུལ་བའི་གི་ལས་ཚིག་འདི་ཚུ་ད་ཨ་ནི་དཔེ་ཆ་འདི་ཏེ་བློ་ལུ་བཟུང་མི་གི་སྐབས་འདི་ལུ་ལགས། ཏེ་ཐུགས་སྦྱོང་འབད་བའི་སྐབས་འདི་ལུ་ཏེ་འདུལ་བའི་གི་ལས་ཚིག་འདི་ཚུ་བརྗོད་མི་འདི་དེ་ལས་རྣམ་གྲངས་མང་བ། དེ་ལས་བློ་འཛིན་བྱེད་སྤྲོ་བ་ཞིག་མིན་འདུག་ཟེར་མས། ད་ཏེ་བཟུང་དགོ་མནོ་ཏོག་ཏོ་ཅིག་ཏེ་ད་སྟབས་བདེ་ཏོག་ཏོ་ཅིག་ག་ནི་ཡང་མེད་པར་ཏེ་འདུལ་བའི་གི་ཚིག་འདི་ཚུ་གནམ་མེད་ས་མེད་ལཱ་ཁག་ཡོད་པ་ལགས། ཨིན་རུང་ཏེ་ཨའོ་ངེ་གི་བླ་རྩ་བའི་བླ་མའི་གི་བཀའ་ཨིན་མནོ་སྟེ་གིས་སྦེ་ཏེ་དཀའ་ལས་རྐྱབ་སྟེ་གིས་སྦེ་ཏེ་དེ་ལུ་ཉམས་མ་འཚལ་བར་ལགས། ཏེ་བརྩོན་འགྲུས་ཀྱི་རྟ་ལུ་ཞོན་ཏེ་གིས་སྦེ་ཏེ་བཟུངམ་ད་ལུ་ཏེ་ཧ་ལམ་ཅིག་དེ་ལས་ཏེ་སྟབས་ལེགས་པའི་དབང་གིས་སྦེ་ཞག་བདུན་ཕྲག་ལྷག་ཙམ་ཟེར་ཧབ་ཏ་གཅིག་ལྷགཔ་ཅིག་གི་ནང་འཁོད་ནང་ལུ་ཏེ་ཨ་ནི་འདུལ་བའི་གི་འབོག་ཆོག་ཀུན་མཁྱེན་པད་དཀར་གྱིས་མཛད་མི་འདི་ལྷག་ཆད་ག་ནི་ཡང་མེད་པར་ཏེ་རྗེ་བླ་མའི་གི་སྐུ་མདུན་ལུ་ཏེ་མཇུག་ཕུལ་ཚུགསཔ་ཅིག་ཨིན་ཟེར་མས་ལགས། ད་ཨ་ནི་མཇུག་ཕུལ་ཐུབ་པ་བྱུང་ཡང་དེ་ལས་རྗེ་བཙུན་བླ་མ་བསྟན་འཛིན་དོན་གྲུབ་གནམ་མེད་ས་མེད་ཀྱི་ཐུགས་མཉེས་པའི་ཚུལ་མཛད་དེ་གིས་ཏེ་ཧེ་མ་ག་ཅི་ལོ་རྗེ་བཙུན་མི་ལ་རས་པ་གིས་ཆོས་རྗེ་ཟླ་འོད་གཞོན་ནུ་ལུ་གསུངས་དོ་བཟུམ་སྦེ་བུ་ཁྱོད་ལུ་རེ་རེ་ཁྱོད་ཀྱིས་འོང་ཡང་འོང་ཟེར། ད་ཨ་ནི་བཟུམ་སྦེ་ཏེ་ང་བཅས་ར་དེའི་སྒང་ལས་ར་ཏེ་དཔལ་ལྡན་འབྲུག་པའི་གི་བསྟན་པ་འདི་མ་འོངས་པ་ནང་ལུ་ཏེ་ད་སྐྱོང་མི་གི་ད་ང་བཅས་ར་སྲོག་ཤིང་འདྲཝ་ཏེ་ད་འདི་ཏེ་ད་མཁན་རབས་70པ་ཁོང་ཨིན་ཟེར་ཧེ་མ་ལས་ར་ཏེ་ཁོ་རའི་གི་ཐུགས་ལུ་རེ་བ་ལགས། ཏེ་ཐུགས་ལུ་རེ་བ་བསྐྱེད་དོ་བཟུམ་སྦེ་ར་ཏེ་ང་བཅས་ར་ཏེ་རེ་བ་བསྐྱེད་སའི་གི་ཏེ་ཡུལ་འདི་ལས་ཏེ་ང་བཅས་ར་བློ་བྱ་ཁུ་ལུ་ཏེ་བྱ་ཁུ་སྟོངམ་ཟེར་མེན་པར་ཞིནམ་ད་ཏེ་བློ་ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་ལུ་གཏད་དོ་བཟུམ་སྦེ་ར་ཏེ་དེ་སྦེ་བྱུངམ་ལས་བརྟེན་ཏེ་གིས་སྦེ་ དེ་ལས་བདུན་ཕྲག་ལྷག་ཙམ་ཅིག་གི་ནང་འཁོད་ནང་ལུ་ད་ཨ་ནི་འདུལ་བའི་གི་སྡོམ་པའི་གི་འབོ་ཆོག་ཀུན་མཁྱེན་པད་དཀར་གྱིས་མཛད་མི་འདི་ཏེ་ལྷག་ཆད་ག་ནི་མེད་པར་ཏེ་ཡར་ཁྲི་ཟུར་རིན་པོ་ཆེ་གི་སྐུ་མདུན་ལུ་ཏེ་རྒྱུགས་ཕུལཝ་ད་ལུ་ཏེ་བླ་མས་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་དེ་ལས་ཏེ་ད་ད་རེས་སྦེ་ང་བཅས་གཉིས་ཏེ་ཅོག་སང་ཟེར་ང་བཅས་འབད་བ་ཅིན་ཏེ་ཨ་ནི་བར་ན་ཁོ་ལུ་ཕར་ཏེ་བཤལ་ཏེ་འགྱོ་ནི་ཡོདཔ་སྨོ་ལགས། ད་བྱོན་གེ་ཟེར་ཏེ་བྱོན་སྦེ་སྦེ་ཏེ་སྤང་ཆུང་ཅིག་ནང་ལུ་བཞུགས། ད་ཨ་ནི་གི་སྐབས་ལུ་ཏེ་དེའི་སྐབས་ལུ་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་སྐུ་མདུན་ལུ་ཏི་རུ་ཁྲི་འབུམ་དུང་ཕྱུར་སྦེ་ཏེ་ཕུལ་བ་ཅིན་ཐུགས་མི་མཉེས་ལགས། དེ་བ་འདི་དཔེ་ཆ་ཚིག་ཐིག་ཅིག་གི་གོ་བ་ཅིག་ཞུ་ད་རུང་ར་ཏེ་གནམ་མེད་ས་མེད་ཐུགས་མཉེས། ཨ་ནི་སྦེ་ཨིན་ཟེར། ཨ་ནི་སྦེ་འབད་དགོ་ཟེར། ཏེ་ད་ཆོས་དང་འབྲེལ་བའི་གི་ལོ་རྒྱུས་ཅིག་ཞུ། དེ་ཏེ་ཨིན་ཏོག་ཏོ་ཅིག་སྦེ་རང་གིས་ཞུ་ད་པ་ཅིན་ཏེ་གནམ་མེད་ས་མེད་ཐུགས་མཉེས། ཁོ་གིས་འབད་ཚུགས་ཟེར་བཏང་མས་ཟེར། ཨ་ནི་སྦེ་ཏེ་ཨ་ནི་སྦེ་འབད་དགོ་པས་ཟེར། ཏེ་ང་བཅས་ལྟ་བུ་ན་བུ་སྡོད་ནི་མེད་ཟེར། ཏེ་ང་བཅས་ཀྱིས་འབད་མི་འདི་བཏང་མ་ཁྱོད་ཀྱིས་མ་འབད་ག་གིས་འབད་ནི་ཟེར། ལྟ་བུ་ན་བུ་ཨ་ནི་སྦེ་གསུང་ནི་ཡོད་ལགས། ད་ཨ་ནི་སྦེ་འབད་དེ་ལས་ཏེ་ཨ་ནི་གི་སྐབས་ལུ་ཏེ་ད་ཁྲི་རབས་70པ་གིས་ཏེ་སྡོམ་པའི་གི་འབོ་ཆོག་འདི་ཚུ་ཏེ་ལྷག་ཆད་ག་ནི་མེད་པར་ཏེ་ད་ལེགས་ཤོམ་སྦེ་ཏེ་རྒྱུགས་ཕུལ་ལས་བརྟེན་ཏེ་གི་སྦེ་ཏེ་དེ་ལས་ཏེ་ཅོག་སང་ལུ་ཕེབས། ཏེ་སྤང་ཆུང་ཅིག་ནང་ལུ་བཞུགས་པའི་སྐབས་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཐུགས་མཉེས་ཏེ་གི་སྦེ་ཨ་ནི་སྐབས་ལུ་ཏེ་ཀུན་མཁྱེན་གོ་རམས་དང་འཇམ་མགོན་མི་ཕམ་རིན་པོ་ཆེ་སྨོ་ལགས། ད་དེ་ཡང་དཔེ་ཆ་ཤེས་མི་ཚུ་གིས་ཏེ་ཧ་གོ་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ར་དཔེ་ཆ་དང་འབྲེལ་བ་མེད་མི་ཚུ་གིས་ཏེ་ད་ག་ཟེར་མི་འདི་ནང་མནོ་སྟེ་འོང་། ཏེ་ཀུན་མཁྱེན་གོ་བོ་རབ་འབྱམས་པ་ཟེར་མི་འདི་ཡར་འགོ་ལས་ཞུ་ཡི་ཟེར་རུང་ས་སྐྱ་ནང་ལུ་ཏེ་ཡོད་ན་མེད་ན་ཨིན་ལགས། ད་ང་བཅས་ར་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་ཀུན་མཁྱེན་པད་དཀར་ཟེར་རྩི་དོ་བཟུམ་སྦེ་ཏེ་རུང་ཁོང་ས་སྐྱ་ནང་ལུ་ཡོད་ན་མེད་ན་ཏེ་ཀུན་མཁྱེན་གོ་བོ་རབ་འབྱམས་པ་ཨིན། རྙིང་མ་ནང་ལུ་ཡང་ཏེ་ང་བཅས་ར་ཡོད་ན་མེད་ན་ཏེ་ད་ཧེ་མ་འབད་བ་ཅིན་ཀུན་མཁྱེན་རོང་ཀློང་རྣམ་གཉིས་མས་ལགས། རོང་ཟོམ་ཆོས་ཀྱི་བཟང་པོ་དང་ཀུན་མཁྱེན་ཀློང་ཆེན་རབ་འབྱམས། ད་དེ་གི་རྗེས་སུ་ལུ་ཏེ་དུས་རབས་ད་19 20ནང་ཕར་འབད་བ་ཅིན་ཏེ་འཇམ་མགོན་མི་ཕམ་རིན་པོ་ཆེ་ཟེར་རྗེ་བཙུན་འཇམ་དཔལ་དབྱངས་དང་དབྱེ་བ་མེད་པ་སྦེ་འཇམ་དབྱངས་མཁྱེན་བརྩེ་དབང་པོ་དང་རྫ་དཔལ་སྤྲུལ་རིན་པོ་ཆེ་གི་སློབ་མ་ཨིན། ད་ཨ་ནི་འདི་ཚུ་གི་གཞུང་འདི་ཚུ་མ་བཏུབ་བཏུབ་སྦེ་མཛད་དེ་ཡོད་ལགས། ད་ཨ་ནི་ལས་འཕྲོས་པའི་གི་དེ་གི་བཞེད་པ་ལས་དྲངས་ཏེ་གི་ཏེ་གང་ཟག་གི་བདག་དང་ཆོས་ཀྱི་བདག་ཟེར་གཉིས་ཡོད་པས་ལགས། ཏེ་ད་དེ་དཔེ་ཆ་ལྟ་མི་ཚུ་གིས་འདི་མཁྱེན། ཏེ་ང་བཅས་ར་མང་ཆེ་བ་ཅིག་བྱིའུ་འདི་ད་ཨ་ནི་གུ་ར་ཐོན་མི། ཏེ་དེ་ལས་ཏེ་གང་ཟག་གི་བདག་དང་ཆོས་ཀྱི་བདག་ངོས་འཛིན་ཚུལ་མི་འདྲ་བ། དེ་རུ་དགེ་ལུགས་རྗེ་རིན་པོ་ཆེ་བློ་བཟང་གྲགས་པའི་གི་ལུགས་ལས་མར་འབད་བ་ཅིན་ཏེ་ད་གང་ཟག་གི་བདག་དང་ཆོས་ཀྱི་བདག་ངོས་འཛིན་ཐངས་ཅིག། ཏེ་ས་སྐྱ་ནང་ལུ་ཀུན་མཁྱེན་གོ་བོ་རབ་འབྱམས་ཀྱི་ལས་མར་འབད་བ་ཅིན་གང་ཟག་གི་བདག་དང་ཆོས་ཀྱི་བདག་ལུ་ངོས་འཛིན་ཐངས་ཅིག། དེ་ལས་རྙིང་མ་ནང་ལུ་ཏེ་ཀུན་མཁྱེན་ཀློང་ཆེན་རབ་འབྱམས་ཡབ་སྲས་ལས་མར་བརྒྱུད་པའི་གི་ཏེ་ད་ལྟ་བ་འདི་མ་ནོར་བ་ཏེ་ག་གིས་གཏན་ལ་ཕབ་ཅི་ཟེར་བ་ཅིན་ཏེ་འཇམ་མགོན་མི་ཕམ་རིན་པོ་ཆེ་གིས་གཏན་ལ་ཕབ་སྟེ་གི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་འཇམ་མགོན་མི་ཕམ་རིན་པོ་ཆེ་གི་ལུགས་ལས་ཀྱི་ཏེ་གང་ཟག་གི་བདག་དང་ཆོས་ཀྱི་བདག་ཟེར་བའི་སྐབས་སུ་ལུ་ཏེ་ད་སྤྱིར་བཏང་གི་ང་བཅས་ར་སྲིད་པ་ཁམས་གསུམ་འཁོར་བ་འདི་ག་ཅི་གིས་བཅིངསམ་སྨོ་ཟེར་བ་ཅིན་ཏེ་གང་ཟག་ལུ་བདག་ཏུ་འཛིན་པ་དང་ཆོས་ལུ་བདག་ཏུ་འཛིན་པ་གཉིས་ཀྱིས་བཅིངསམ་ཨིན། ཨ་ནི་གཉིས་པོ་དེ་ལས་བརྟེན་ཏེ་གི་སྦེ་ཏེ་ད་ག་ཅི་ལོ་ཏེ་ད་འཁོར་བ་ལུ་བཅིངསམ་ཨིན་ལགས། ཏེ་ད་དཔལ་ལྡན་ཟླ་བ་གྲགས་པའི་གི་ལུགས་ལས་ཏེ་དང་པོ་ང་ཞེས་བདག་ལུ་ཞེན་གྱུར་ཅིང་། བདག་གི་འདི་ཞེས་དངོས་ལ་ཆགས་སྐྱེས་པ་ཟེར་བའི་སྐབས་སུ་ལུ་དང་པོ་ཏེ་ད་ནཱ་རང་གི་རང་རྒྱུད་ཀྱིས་བསྡུས་པའི་གི་ཕུང་པོ་ལུ་ཏེ་ང་ཟེར་མི་གི་ང་དང་བདག་ཏུ་འཛིན། དེ་ལས་བརྟེན་ཏེ་གི་སྦེ་ཏེ་གཞན་དངོས་པོ་ལུ་ཏེ་ད་བདག་ཏུ་འཛིན་ཏེ་འོངམ་ད་ལུ་ཏེ་གང་ཟག་གི་བདག་དང་ཆོས་ཀྱི་བདག་ཟེར་མི་འདི་བྱུང་ཐངས་འདི་ད་ཨ་ནི་སྦེ་ཏེ་ད་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་སྟོན་པ་བཅོམ་ལྡན་འདས་ཀྱི་བཀའ་མདོ་རྒྱུད་ཐམས་ཅད་ཚུར་མདོར་བསྡུ་བ་ཅིན་ཏེ་གཙོ་བོ་འདི་སེམས་ཅན་ཐམས་ཅད་ཏེ་འཁོར་བ་ལས་གྲོལ་བའི་གི་ཆེད་དུ་གསུངས་གསུངསམ་ཨིན། དེ་ལས་བརྟེན་ཏེ་གི་སྦེ་ཏེ་བདག་མེད་འདི་ནི་འགྲོ་བ་རྣམས་སྒྲོལ་ཕྱིར། ཆོས་དང་གང་ཟག་དབྱེ་བས་རྣམ་གཉིས་གསུངས་ཟེར་བའི་སྐབས་དེ་ལུ་ཏེ་ད་བདག་མེད་པ་རྣམ་པ་གཉིས་པོ་གསུང་དགོ་མི་འདི་སྟོན་པ་བཅོམ་ལྡན་འདས་བྱས་ག་ནི་ཡང་མེད་པར་ཏེ་གསུངས་གསུངསམ་མས། འགྲོ་བ་སེམས་ཅན་དེ་དག་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་རྣམ་པར་གྲོལ་བའི་ཆེད་དུ་ལུ་ཏེ་བདག་མེད་རྣམ་པ་གཉིས་གསུང་དགོ་མི་འདི་དེ་ལས་ཨིན་པས་ལགས། ད་དེ་བདག་མེད་རྣམ་པ་གཉིས་པོ་འདི་མ་གསུངམ་འདྲཝ་ཅིག་འབད་བ་ཅིན་ཏེ་བདག་ཏུ་འཛིན་པ་འདི་གིས་ང་བཅས་ར་འཁོར་བ་འཆིང་སྟེ་གི་འགྱོཝ་ཨིན། དང་པོ་ང་ཞེས་བདག་ཏུ་འཛིན། བདག་གི་འདི་ཞེས་དངོས་པོ་གཞན་དུ་ཆགས་པ་སྐྱེས་ཏེ་འགྱོ་བའི་སྒང་ལས་ཏེ་གང་ཟག་གི་བདག་ཟེར་མི་ཅིག་དང་ཆོས་ཀྱི་བདག་ཟེར་མི་ཅིག་ང་བཅས་ར་འགྲོ་བ་སེམས་ཅན་ཐམས་ཅད་ཀྱི་རྒྱུད་ལུ་ཏེ་ད་དེ་ཡོད་པས་ལགས། འཁོར་བ་ཐོག་མ་མེད་པའི་དུས་ནས་ད་ལྟ་གི་བར་དུ་ལུ་ང་བཅས་ར་སྡུག་བསྔལ་དཔག་ཏུ་མེད་པ་ཅིག་མྱོང་དགོ་མི་རྒྱུ་ངོ་མ་དེ་དུག་གི་རྩ་བ་བོང་བ་ཟེར་སླབ་དོ་བཟུམ་སྦེ་ཏེ་རྒྱུ་དེ་ག་ཏེ་ལས་བརྟེན་ཏེ་བྱུང་ནུག་གོ་ཟེར་བའི་སྐབས་སུ་ལུ་ད་ཨ་ནི་གཟུང་འཛིན་རྣམ་པ་གཉིས་ཟེར་བཤདཔ་ཨིན་པས། ཏེ་འཛིན་པ་གང་ཟག་གི་བདག་དང་གཟུང་བ་ཆོས་ཀྱི་བདག་རྣམ་པ་གཉིས་པོ་དེ་ལུ་ཏེ་ང་བཅས་ཀྱིས་དེའི་གི་གནས་ཚུལ་དེ་ཧ་མ་གོ། དེའི་གི་དོན་དེ་རྟོགས་མ་ཚུགས་པར་ཏེ་དེ་ལུ་འཛིན་ཏེ་འགྱོཝ་ལས་བརྟེན་ཏེ་ཏེ་སྲིད་པ་ཁམས་གསུམ་འཁོར་བ་ལུ་འཁྱམས། སྡུག་བསྔལ་དཔག་ཏུ་མེད་པ་ཅིག་ཏེ་མྱོང་། ད་ལྟོ་ཡང་ད་དེའི་གི་གནས་ཚུལ་དེ་མ་ཤེསཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ཏེ་སྐྱེ་བ་གྲངས་མེད་པ་ཅིག་ང་བཅས་ར་ཁམས་གསུམ་འཁོར་བ་འདི་ནང་ལུ་འཁོར། ད་རེས་བཟུམ་སྦེ་ར་ཏེ་སྡུག་བསྔལ་དཔག་ཏུ་མེད་པ་ཅིག་མྱོང་སྟེ་གི་སྡོད་ནི་མ་གཏོགས་ཅིག་པོ་ཏེ་བྱ་ཐབས་གཞན་མེད་པས་ལགས། ཕྱི་རོལ་མུ་སྟེགས་པའི་གི་གཞུང་ལས་བཤད་དོ་བཟུམ་སྦེ་ང་བཅས་ར་ཏེ་ལྷ་ཅིག་སྒྲུབ་སྟེ་གི་སྦེ་ཏེ་ལྷ་འདི་ཐུགས་མཉེས་པ་ཅིན་ང་བཅས་ཡར་ཞིང་ཁམས་ལུ་སྐྱེ། ལྷ་འདི་ཐུགས་མ་མཉེས་པ་ཅིན་དེ་ལས་ང་བཅས་མར་དམྱལ་བ་འགྱོ་ཟེར་མི་འདི་ཚུ་ད་མུ་སྟེགས་པའི་གི་ལྟ་བ་ད་རེས་ནངས་པ་ཏེ་ཡེ་ཤུ་གི་ལྟ་བ་འདི་ཚུ་ཨ་ནི་སྦེ་ཨིན་མས་པ་ལགས། རྩ་བ་ར་ཏེ་འཇིག་རྟེན་འདི་ལྷ་གིས་བཟོ་བཟོཝ་ཨིན། ལྷ་གིས་སྤྲུལ་སྤྲུལཝ་ཨིན། ཨ་ནི་ལས་བརྟེན་ཏེ་ང་བཅས་འདི་ལྷ་ཡི་གི་གཡོག་པོ་ཨིན་ཟེར། ལྷ་ཡི་གི་གཡོག་པོ་ཨིནམ་ལས་བརྟེན་ཏེ་གི་ལྷ་འདི་གི་བཀའ་དང་འཁྲིལ། རང་སོ་སོ་གི་འཇིག་རྟེན་བཀོད་པ་པོ་དེ་གི་རྗེས་སུ་འཇུག་སྟེ་གི་སྦེ་ཁོང་གི་དགོངས་པ་དང་མ་འགལ་བར་ཁོང་གིས་འབད་ཟེར་མི་འདི་འབད། བཞག་ཟེར་མི་འདི་བཞག་པ་ཅིན་ཁོང་ཐུགས་མཉེས་ནི་ཨིན་ཟེར། ཁོང་ཐུགས་མཉེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཤིཝ་ད་ལུ་ཏེ་དམྱལ་བ་འགྱོ་མ་དགོ་པར་ཡར་ཞིང་ཁམས་ལུ་ཏེ་ལྷ་དང་གཅིག་ཁར་ཧེ་ཝེན་སླབ་མས་སྨོ། ལྷ་ཡི་ཡུལ་ཁ་ལུ་ཏེ་སྐྱེཝ་ཨིན་ཟེར། ད་ཨ་ནི་ཁོང་གིས་འབད་ཟེར་མི་འདི་ཏེ་མ་འབད། བཞག་ཟེར་མི་འདི་མ་བཞག་པ་ཅིན་ཁོང་གི་ཐུགས་དང་འགལ། ཁོང་གི་ཐུགས་དང་འགལཝ་ལས་བརྟེན་ཏེ་གི་སྦེ་དེ་ལས་ཏེ་ང་བཅས་མ་འོངས་པ་ནང་ལུ་ཏེ་དམྱལ་བ་སྐྱེ་དགོ་མི་འདི་དེ་ཨིན་ཟེར་མི་འདི་ད་རུང་ཡར་ཞིང་ཁམས་ཡོད་མར་དམྱལ་བ་ཡོད་ཟེར་མི་འདི་ང་བཅས་ཀྱི་ནང་པ་རྐྱངམ་ཅིག་མེན་པ་ལགས། དེ་རུང་ཕྱི་རོལ་མུ་སྟེགས་པའི་ནང་ལུ་ཡང་བཤད་ནི་ཡོད། རོགས་ཡེ་ཤུ་ནང་ལུ་ཡང་འདུག། རོགས་ཨིསི་ལམ་གྱི་ཆོས་ལུགས་ནང་ལུ་ཡང་དེ་ར་ཨིན་པས། ཆོས་ལུགས་གང་ནང་ར་འབད་དེ་འབད་ས་ཅིག་རུང་དགེ་བ་འདི་སྒྲུབ་དགོ་སྡིག་པ་འདི་སྤང་དགོ་ཟེར་མི་འདི་ཧ་ལམ་ཅོག་ར་འཐདཔ་པ། ཨིན་རུང་འཁོར་བའི་གི་རྩ་བ་ཟེར་མི་འདི་ག་ཏེ་ལས་བྱུངམ་སྨོ་ཟེར་བའི་སྐབས་འདི་ལུ་ད་ཨ་ནཱ་ལས་ཏེ་ལྟ་བ་ཏེ་ང་བཅས་ར་ནང་པ་སངས་རྒྱས་པའི་གི་ལྟ་བ་ཁྱད་དུ་འཕགས་འགྱོ་མི་འདི་ཏེ་འཁོར་བའི་གི་རྩ་བ་འདི་ཏེ་བདག་འཛིན་རྣམ་པ་གཉིས་ལུ་ཐུགཔ་ཨིན་ཟེར། བདག་འཛིན་རྣམ་པ་གཉིས་པོ་འདི་ག་གིས་བཟོ་བཟོཝ་མེན་ཟེར། རང་གིས་རང་བྱེདཔ་ཨིན་ཟེར། རང་གིས་བདག་འཛིན་རྣམ་པ་གཉིས་པོ་འདི་སྤངས་ཏེ་བདག་མེད་ཀྱི་གནས་ལུགས་འདི་རྟོགས་ཏེ་ཡར་སོང་པ་ཅིན་འཁོར་བ་ལས་གྲོལ་ནི་ཨིན་ཟེར། རང་གིས་བདག་འཛིན་རྣམ་པ་གཉིས་པོ་འདི་མ་སྤངས། དེ་མེན་པ་ཅིན་སྟོན་པ་བཅོམ་ལྡན་འདས་ཀྱིས་དེ་ལས་ཏེ་ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་། འགྲོ་ཡི་སྡུག་བསྔལ་ཕྱག་གིས་མི་སེལ་ལ། ངེད་ཀྱི་རྟོགས་པའང་གཞན་ལ་སྤོ་མིན་ཏེ། ཆོས་ཉིད་བདེན་པ་མཐོང་བས་གྲོལ་བར་མཛོད་ཟེར་བའི་སྐབས་འདི་ལུ་སྟོན་པ་བཅོམ་ལྡན་འདས་ཀྱིས་ཏེ་ད་ང་བཅས་ར་ནི་སེམས་ཅན་ཐམས་ཅད་ཀྱི་རྒྱུད་ལུ་ཡོད་པའི་གི་སྡིག་པ་འདི་ཚུ་སངས་རྒྱས་ཀྱིས་ཡར་ལས་མར་མགུ་ལས་མར་ཆུ་བླུགས་ཏེ་གི་ཆུ་བཤལ་བཏང་ནི་མེན་ཟེར་ཨིན་མས། སེམས་ཅན་ཐམས་ཅད་མར་སྡུག་བསྔལ་མྱོང་སྟེ་སྡོད་མི་འདི་ཚུ་ཡང་ཏེ་སངས་རྒྱས་ཀྱི་ཕྱག་གིས་སྦེ་བསལ་ཐབས་ག་ནི་ཡང་མེད་ཟེར། སངས་རྒྱས་ཀྱི་རྒྱུད་ལུ་ཡོད་མི་གི་རྟོགས་པ་དེ་ང་གིས་ཡ་ད་འབདན་ད་ང་སངས་རྒྱས་ཚར་ཡི། ང་ལུ་རྟོགས་པ་དེ་བྱིན་མི་ནུག་ཟེར། ཡ་ད་ཁྱོད་དགའ་འགྱོ་ཟེར་སླབ་སྦེ་སྦེ་སངས་རྒྱས་ཀྱི་རྟོགས་པ་དེ་ང་བཅས་ཀྱི་རྒྱུད་ལུ་སྤོ་བྱིན་ཏེ་གི་སྦེ་དེ་སྦེ་འབད་ནི་མེད་ཟེར། དེ་ག་དེ་སྦེ་འབད་དགོ་ཟེར་བ་ཅིན་རང་གི་ལམ་སྦྱངས་ཏེ་གི་སྦེ་ཨ་ནི་བདག་འཛིན་རྣམ་པ་གཉིས་འདི་གི་གཉེན་པོ་ལུ་བདག་མེད་ཀྱི་གནས་ལུགས་སྒོམ་སྟེ་གི་འཁོར་བ་ལས་གྲོལ་དགོ་ཟེར། ཆོས་ཉིད་བདེན་པ་སྟོན་པས་གྲོལ་བར་མཛོད་ཟེར། ང་ཡང་སངས་ག་དེ་སྦེ་རྒྱས་དགོཔ་སྨོ། ང་ཨ་ནི་སྦེ་རྒྱས་རྒྱསཔ་ཨིན་ཟེར། སྤང་བྱ་ཨ་ནི་སྤང་། རྟོགས་བྱ་ཨ་ནི་རྟོགས་ཏེ་གི་ང་འཁོར་བ་ལས་གྲོལ་གྲོལཝ་ཨིན་ཟེར། ཁྱེད་ཁོ་ང་བཟུམ་མའི་གི་གོ་འཕང་ཐོབ་དགོ། འཁོར་བ་ལས་གྲོལ་དགོ་པ་ཅིན་སྤང་བྱ་ཨ་ནི་སྤང་། རྟོགས་བྱ་ཨ་ནི་རྟོགས། ས་ལམ་གྱི་རྣམ་གཞག་ཨ་ནི་སྒོམ་སྟེ་གི་སྦེ་ཏེ་འཁོར་བ་ལས་གྲོལ་དགོ་ཟེར། ཆོས་ཉིད་བདེན་པ་དེ་ཁོ་རང་གིས་རྟོགས་པའི་གི་དོན་དེ་ང་བཅས་ལུ་སྟོན་ཏེ་གི་སྦེ་ཏེ་ང་བཅས་འཁོར་བ་ལས་གྲོལ་བའི་གི་ཐབས་སྟོནམ་མས། ངས་ནི་ཁྱོད་ལ་ཐར་པའི་ཐབས་བསྟན་གྱི། ཐར་པ་བདག་ལ་རག་ལས་ཤེས་པར་གྱིས་ཟེར་གསུངས་མི་དེ་ཨ་ནི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་གང་ཟག་གི་བདག་དང་ཆོས་ཀྱི་བདག་ཟེར་མི་དེ་ཨ་ནི་ཨིན། ད་དེ་ཚུ་ནང་ལུ་རྙོག་དྲ་ལེ་ཤ་ཡོད་ལགས། དེ་བླ་མ་རང་རང་སོ་སོ་གི་དགོངས་པ་བཞེས་སྟངས་མ་འདྲཝ་ལས་བརྟེན་ཏེ་གི་སྦེ་ད་ཨ་ནི་གུ་ལས་འབད་ཞིནམ་ལས་དེ་ལས་ཏེ་གནམ་མེད་ས་མེད་ཕར་འཕྲོས་འགྱོ། དེ་ལས་ཏེ་ང་བཅས་ར་ག་ཅི་ལོ་ལ་རེ་རྒྱབ་ན་མི་མཐུན་ཆོས་ལུགས་རེ། དེའི་རྒྱབ་སྐྱོར་རྡོ་རྗེའི་བཀའ་ལུང་རེ་ཟེར། ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་ཏེ་དབུ་མ་ཀླུ་སྒྲུབ་དགོངས་རྒྱན་ཟེར་མི་ཅིག་ཡོདཔ་ལགས། ཨ་ནཱ་ལུ་གསུངས་དོ་བཟུམ་སྦེ་ཨིན་མས་ལགས། ཨ་ནཱ་ལུ་གསུངས་དོ་བཟུམ་སྦེ་ར་དེ་ལས་ཏེ་ང་བཅས་ར་ཏེ་བླམ་རེ་རེ་གིས་ཏེ་རང་རང་སོ་སོ་གི་དགོངས་པ་བཞེས་སྟངས་མ་འདྲཝ་རེ་སྦེ་ཏེ་དེ་གི་རྒྱབ་སྐྱོར་རྡོ་རྗེའི་བཀའ་ལུང་རེ་ཏེ་ད་ག་ཏེ་ལས་དྲངས་ནི་ཡོད་སྨོ་ལགས། ད་ཨ་ནི་སྦེ་དྲངས་འབདཝ་ད་ལུ་ཏེ་ད་གང་ཟག་གི་བདག་དང་ཆོས་ཀྱི་བདག་ངོས་འཛིན་ཚུལ་གྱི་ལོ་རྒྱུས། ཏེ་ད་གོ་རམས་པ་གིས་འབད་བ་ཅིན་གང་ཟག་གི་བདག་ཟེར་མི་དེ་ཨ་ནི་ལུ་ངོས་བཟུངམ་ཨིན་ཟེར། ཆོས་ཀྱི་བདག་ཟེར་མི་དེ་ཨ་ནི་ལུ་ངོས་བཟུངམ་ཨིན་ཟེར། དེ་བཟུམ་སྦེ་བདག་མེད་དེ་ལུ་ཡང་ཏེ་ང་བཅས་ར་ཉན་རང་ལུ་ཆོས་ཀྱི་བདག་མེད་རྟོགས་མ་རྟོགས་ཀྱི་སྐོར་ལས་ཏེ་ལེ་ཤ་ཅིག་ཡོད་ལགས། དཔེར་ན་དབུ་མ་རང་རྒྱུད་པ་དང་ཐལ་འགྱུར་བའི་གི་ལུགས་ཟེར་མི་ཅིག་འོང་། དེ་ནང་ལུ་རང་རྒྱུད་པ་གིས་འབད་བ་ཅིན་ཏེ་ད་ཉན་རང་གིས་ཆོས་ཀྱི་བདག་མེད་མི་རྟོགས་ཟེར། དབུ་མ་ཐལ་འགྱུར་བའི་གི་ལུགས་ལས་འབད་བ་ཅིན་ཏེ་ཉན་རང་གིས་ཆོས་ཀྱི་བདག་མེད་རྟོགས་ཟེར། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་དབུ་མ་རིན་ཆེན་ཕྲེང་བ་ནང་ལས་ཏེ་ཇི་སྲིད་ཕུང་པོ་འཛིན་ཡོད་པ། དེ་སྲིད་དེ་ལ་ངར་འཛིན་ཡོད། ངར་འཛིན་ཡོད་ན་ཡང་ལས་ཏེ། དེ་ལས་ཡང་ནི་འཁོར་བ་ཡིན་ཟེར་མི་འདི་ཚུ་གུ་ལས་མར་འཕྲོས་འགྱོ་སྟེ་གི་སྦེ་ད་གནམ་མེད་ས་མེད་ཀྱི་རྙོག་དྲ་ལེ་ཤ་ཅིག་འདུག་ལགས། ད་དེ་ཚུ་ང་བཅས་ཀྱིས་ཏེ་ད་སྐྱེས་བུའི་གི་ར་རོ་བཟུམ་ཨིན་པས། ཏེ་བསལ་ཚུགས་པའི་གི་ལཱ་མེན་པས། ཏེ་གང་ལྟར་ཡང་ཏེ་གང་ཟག་གི་བདག་དང་ཏེ་ཆོས་ཀྱི་བདག་ཏེ་ངོས་འཛིན་ཚུལ་གྱི་ལོ་རྒྱུས་འདི་ཚུ་ཡང་ད་གཙོ་བོ་འདི་དེ་ནང་ལུ་ཏེ་ད་ང་བཅས་ར་རུ་ས་སྐྱ་ནང་ལས་འབད་བ་ཅིན་ཏེ་ཀུན་མཁྱེན་གོ་བོ་རབ་འབྱམས་པའི་གི་ལུགས་ལས་གང་ཟག་གི་བདག་ཟེར་མི་ཨ་ནེམ་ཅིག་ལུ་ངོས་བཟུངམ་ཨིན། ཆོས་ཀྱི་བདག་ཟེར་མི་ཨ་ནེམ་ཅིག་ལུ་བཟུངམ་ཨིན་ཟེར། ཏེ་མི་ཕམ་རིན་པོ་ཆེ་གི་ལུགས་ལས་འབད་བ་ཅིན་ཏེ་གང་ཟག་གི་བདག་ཟེར་མི་འདི་ཨ་ནེམ་ཅིག་ཆོས་ཀྱི་བདག་ཟེར་མི་འདི་ཨ་ནེམ་ཅིག་ཨིན་ཟེར་མི་གི་ལོ་རྒྱུས་མང་པོ་ཅིག་གསུངས་ཡི་ཟེར་མས། ད་ཨ་ནི་གསུངས་ཚར་གྱི་མཐའ་མ་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཡ་ད་ད་རིས་ང་གིས་ཁྱོད་ལུ་ཏེ་ཁྱོད་ཀྱིས་ཏེ་ང་བཅས་ཀྱི་ཀུན་མཁྱེན་གྱི་ཏེ་སྡོམ་པའི་གི་འབོ་ཆོག་གི་དཔེ་ཆ་འདི་ཏེ་ལེགས་ཤོམ་སྦེ་བློ་ལུ་བཟུང་ད་ནི་འདི་གིས་དེ་གི་དགའ་ཚོར་བཟུམ་ཅིག་སྦེ་ང་གིས་ཁྱོད་ཀྱི་ལེ་ཤ་ཅིག་བཤད་ཡར་སོ་ཡི་ཟེར། ཏེ་དེ་སྦེ་གསུངས་དེས་ཟེར་མས། ཏེ་ཨིན་རུང་ཏེ་ ཏེ་ད་ཨ་ནི་སྦེ་གསུང་ནི་འབད་ས་ཅིག་རུང་དེ་ལས་ཏེ་རང་ལུགས་གཞུང་ལུགས་ཀྱི་གོ་བ་ཧ་ཅང་ཞན་པས་དུད་འགྲོའི་རྣ་བར་སྒྲོག་པ་ཙམ་ལས་མེད་ཟེར། ད་དེ་ད་ང་བཅས་ར་མཁྱེན་པ་བཅུ་ཡི་ཚུལ་གྱིས་རྗེ་ཏེ་ཁྲི་ཟུར་བསྟན་འཛིན་དོན་གྲུབ་ཀྱིས་ཨ་ནི་སྦེ་གསུངས་ཡི། དེ་སྦེ་ཨིན་ཏེ་འབད་ས་ཅིག་རུང་ཏེ་ད་ཁོང་གི་དགོངས་པ་ཇི་ལྟ་བ་བཞིན་དུ་རྟོགས་མ་ཚུགས་ཟེར་ལོ་རྒྱུས་མས་ལགས། ད་དེ་ཚུ་ཏེ་མཁྱེན་པ་བཅུ་ཡི་ཚུལ་གྱིས་སྦེ་ཏེ་དོན་གཞན་ལུ་དགོངས་ཏེ་གིས་གསུངས་གསུངསམ་ཨིན་པས་ལགས། ཏེ་དེ་ཏེ་ད་ཁྲི་ཟུར་རིན་པོ་ཆེ་གིས་ཏེ་ད་ང་བཅས་ར་ཐུགས་ཀྱི་སྲས་ཟེར་རུང་རྒྱལ་ཚབ་ཟེར་རུང་ཡོད་ན་མེད་ན་ཏེ་ད་རེས་ང་བཅས་ར་གི་ཁྲི་རབས་70པ་ཨིན། ཏེ་ཁོང་གིས་ཏེ་བསྟན་འཛིན་དོན་གྲུབ་ཀྱི་དགོངས་པ་ལོན་མ་ཚུགས་ཟེར་བ་ཅིན་ཏེ་ང་བཅས་གཞན་གྱིས་ཏེ་དེ་ནང་ལུ་ཏེ་ཚ་ཁ་ར་བཏབ་མ་དགོ་པས་སྨོ་ལགས། ད་དེ་ཚུ་ཏེ་ང་བཅས་ར་མཁྱེན་པ་བཅུ་འདི་གིས་སྦེ་དོན་གཞན་ལུ་དགོངས་ཏེ་གསུངས་གསུངསམ་ཨིན་ཟེར་མི་ཅིག་ཏེ་ང་བཅས་ཀྱིས་ཧ་གོ་དགོ་ལགས། ཏེ་བསྟན་འཛིན་དོན་གྲུབ་ཀྱི་ཐུགས་ལུ་ཡོད་པའི་གི་གདམས་ངག་འདི་ཚུ་ཏེ་བུམ་པ་གང་བྱོ་བའི་ཚུལ་དུ་ཏེ་ད་རེས་སྐྱབས་རྗེ་ཁྲི་རབས་70པ་དང་ཏེ་ང་བཅས་ར་རྡོར་སློབ་རིན་པོ་ཆེ་དེ་བཟུམ་སྦེ་ཁོང་གི་སློབ་མ་ཏེ་ད་བརྒྱུད་པ་འཛིན་ཚུགས་མི་བརྒྱུད་པའི་གི་སྲོལ་ཁ་ཚུད་མི་ལེ་ཤ་ཡོད་ལགས། ང་བཅས་ར་ལྟ་བུ་ན་བུ་སླབ་ནི་འདུག་མེན་ན། ཏེ་ཆོ་ག་ཁ་ཅིག་བཏང་